སྐུ་གཟུགས་བཟང་པོ། ད་ནཱ་ལས་མར་ང་བཅས་ད་རིས་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་ནཱ་མར་ཕུལ་ནི་འགོ་བཙུགསཔ་ཨིན་ཞུ་ནི་ལགས། ད་དངོས་མཐོང་དོགས་སེལ་གྱི་ལས་རིམ་འདི་ཏེ་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཏེ་ནཱ་མར་ལུ་ཕུལ་ནི་འབད་དོ་ག་ཞུ་དོ་འབད་བ་ཅིན། ཏེ་འདས་པའི་བདུན་ཕྲག་ནང་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་ལོ་གཅིག་འཁོར་ཏེ་ཡོད་པའི་གི་ཏེ་གཞུང་དབུ་བརྙེས་ཏེ་སྦེ་ལོ་གཅིག་འཁོར་ཏེ་ཡོད་པའི་གི་ཏེ་ད་སྙན་ཞུ་ཅིག་ང་བཅས་མི་མང་ལུ་ཏེ་ཕུལ་ཏེ་སྦེ་ཡོད། དེ་དང་གཅིག་ཁར་ལུ་ཏེ་གྲུབ་འབྲས་འདི་ཚུ་ཡང་ག་ཅི་ར་ཐོན་ཏེ་ཡོདཔ་ཨིན་ན་དེ་ཚུ་གི་སྙན་ཞུ་ཅིག་ཕུལ་ཏེ་འདུག་ལགས། ཏེ་དེ་ལུ་གཞི་བཞག་ཞིནམ་ལས་ཏེ་ལྡོག་ཕྱོགས་ཁ་ཐུག་ལས་དེ་ནང་ལུ་ཏེ་ད་བསྐྱར་ཞིབ་ཅིག་མཛད་དེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ལྡོག་ཕྱོགས་ཚོགས་པའི་གི་ཏེ་འཐུས་མི་ཅིག་དང་གཅིག་ཁར་ལུ་ང་བཅས་ནཱ་མར་ལུ་ཏེ་བསྐྱར་ཞིབ་འདི་གཞི་ག་ཅི་ལུ་བཞག་སྟེ་སྦེ་ཏེ་མཛད་ཅི་ག་ཏེ་དེ་ནང་ལུ་ཏེ་ཐུགས་འཆར་བཀོད་དེ་སྦེ་ཡོད་མི་གི་དོན་ཚན་ཁག་ལེ་ཤ་ཅིག་ར་འདུག། ད་དེ་ཚུ་ཡང་ཏེ་ཐུགས་འཆར་ག་ཅི་ལུ་གཞི་བཞག་སྟེ་སྦེ་བཀོདཔ་ཨིན་ན་དེ་ཅིག་ནཱ་མར་གསལ་ཏེ་ཕུལ་ནི་གི་དོན་ལུ་ཏེ་ད་རིས་ལྡོག་ཕྱོགས་ཚོགས་པའི་གི་ཏེ་ད་འཐུས་མི་ཆེད་སུ་ཅིག་གི་འཐུས་མི་ཨོ་རྒྱན་དབང་ནཱ་ལུ་ཞུ་སྟེ་ཡོད། ནཱ་ལུ་བྱོན་གནངམ་ལུ་བཀའ་དྲིན་ཆེ་ཞུ་གེ་ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་ར་ཨིན། ཏེ་ད་ད་རིས་ཀྱི་བསྐྱར་ཞིབ་འདི་གཞུང་གིས་རུང་ལོ་གཅིག་འཁོར་ཏེ་གི་ཡོད་པའི་གི་ཏེ་ད་སྙན་ཞུ་ཅིག་རྒྱལ་ཁམས་ལུ་གནང་སྦེ་འབདཝ་ད་ལུ་དེ་གི་བསྐྱར་ཞིབ་ཅིག་ནཱ་བུ་མཛད་ཞིནམ་ལས་གནས་ཚུལ་གསལ་སྟོན་ཅིག་དེ་སྦེ་མཛད་དེ་སྦེ་འདུག། ཨ་ནི་འབདཝ་ད་ལུ་ད་དེ་ཅིག་གཞི་ག་ཅི་ལུ་བཞག་སྟེ་སྦེ་བསྐྱར་ཞིབ་མཛད་མཛདཔ་ཨིན་ན་ཅིག་དང་དེ་ལས་གཅིག་འདི་ད་དེ་ནང་ལུ་གྲུབ་འབྲས་འདི་ཚུ་རུང་ལོ་ཞག་གྲངས་120་གི་ད་ཁས་བླངས་འདི་ཚུ་གི་ཏེ་ད་སྙན་ཞུ་ཡང་འདུག། དེ་ལས་དེ་བཟུམ་སྦེ་ར་ཏེ་ནཱ་བུ་བསྐྱར་ཞིབ་མཛད་མི་འདི་ཚུ་དེ་ཚུ་གུ་གཞི་བཞག་སྟེ་སྦེ་མཛད་དེ་འབདཝ་ད་ལུ་ད་བསྐྱར་ཞིབ་མཛད་དགོཔ་འདྲཝ་ཅིག་འབད་བ་ཅིན་དུས་དང་དུས་བཞིན་དུ་ང་བཅས་ར་ལྡོག་ཕྱོགས་ཀྱི་ཕྱག་འགན་ཅིག་གནང་སྦེ་ཡོད་ག་ལས་ཏེ་དུས་དང་དུས་བཞིན་དུ་མཛད་དགོཔ་བཟུམ་ཅིག་སྦེ་ང་བཅས་དེ་སྦེ་མཇལ་ཡི། ཨིན་ཏེ་ར་འབད་རུང་ཏེ་ད་རེས་གཞུང་གིས་སྙན་ཞུ་མ་ཕུལ་ཚུན་ཚོད་ལོ་གཅིག་གི་ཏེ་གྲུབ་འབྲས་སྙན་ཞུ་མ་ཕུལ་ཚུན་ཚོད་སྒུག་སྡོད་དགོ་མི་དོན་ཚན་འདི་ག་ཅི་ལས་བརྟེན་ཏེ་ཨིན་ན་ད་མ་ནི་ཟེར་བཀའ་དྲིན་བསྐྱང་གནང་ལགས། ལགས་སོ། ཏེ་ནཱ་ལེགས་སྦེ་བྱིན་མི་གི་ཏེ་ད་རེས་ཨ་ནི་བཟུམ་ཅིག་གི་ནང་ང་བཅས་ར་ཁ་ཐུག་ལས་གསལ་ཏེ་ཞུ་ནི་གི་མི་མང་ལུ་ཏེ་གསལ་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ར་ལྡོག་ཕྱོགས་ཚོགས་པ་གི་ཁ་ཐུག་ལས་ཏེ་ང་མགྲིན་ཚབ་ཅིག་སྦེ་ཏེ་ད་རེས་ནཱ་ལུ་བཅར་བས། ཏེ་ཨ་ནི་འབདཝ་ད་ཏེ་ནཱ་ལས་ང་གིས་ཞུ་མི་འདི་ག་ར་ཏེ་ང་བཅས་ར་ལྡོག་ཚོགས་པ་གི་ཏེ་བསམ་འཆར་ཙང་ཙང་ར་ཨིན་ཟེར་ཞུ་ནི་ལགས། ཏེ་དང་པ་ར་ཏེ་ང་བཅས་ར་ལྡོག་ཕྱོགས་ཚོགས་པའི་ཁ་ཐུག་ལས་ཏེ་ད་རེས་གཞུང་གི་ཁ་ཐུག་ལས་ལོ་གཅིག་འཁོར་ཏེ་གི་སྦེ་ཏེ་འདི་ནང་ལུ་ཏེ་གྲུབ་འབྲས་ལེ་ཤ་ར་ཐོན་མི་གི་ཏེ་གནས་ཚུལ་ལས་གནང་སྟེ་ཏེ་འདི་ལུ་ཡང་ང་བཅས་ཀྱིས་ལོ་གཅིག་འཁོར་བའི་གི་ཏེ་དུས་སྟོན་ལུ་ང་བཅས་ར་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལྷག་པར་དུ་ཏེ་ང་བཅས་ར་ལྡོག་ཕྱོགས་ཀྱི་འགན་ཁུར་འདི་ཏེ་སྐྱོན་བརྗོད་འབད་ནི་རྐྱངམ་ཅིག་མེན་པར་ཞིན་ན་ཏེ་ཚོགས་ཁང་ནང་འབད་བ་ཅིན་ཏེ་ང་བཅས་ར་གི་ཏེ་སྲིད་བྱུས་ཀྱི་ཐོག་ལས་འབད་དེ་འབད་རུང་ཏེ་ཕར་ལམ་ལུགས་འབད་རུང་ག་དེ་སྦེ་འབད་ཨིན་རུང་ར་ང་བཅས་ར་གིས་ཏེ་ལེགས་བཅོས་འབད་ནི་གི་ཐབས་ཤེས་འདི་ང་བཅས་ལྡོག་ཕྱོགས་ཚོགས་པ་ལས་བསྐྱེད་དགོ་ཟེར་ཡོད་པས་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་གཞུང་གི་ཁ་ཐུག་ལས་ཏེ་རོགས་ཁོང་ཚ་ཁ་ཚུད་དེ་ལེགས་ཤོམ་སྦེ་འབད་མི་གི་དག་པ་ཅིག་ཏེ་ང་རའི་ཁ་ཐུག་ལས་ཏེ་ངོས་ལེན་ཡོད་པའི་གི་ཏེ་ནཱ་ལུ་ཞུ་བ་ཅིན་ལགས། ཏེ་དང་པ་འདི་ཏེ་ཧེ་མ་གི་གཞུང་སྐྱོང་གི་སྐབས་ལུ་དང་ཏེ་ད་རེས་ཀྱི་གཞུང་གི་སྐབས་ལུ་འབདཝ་ད་ཏེ་ང་བཅས་རའི་མི་སྡེ་ནང་ལུ་གཅིག་མཐུན་དང་མཐུན་སྒྲིལ་དེ་ལས་ཞི་བདེ་འདི་ང་བཅས་ཀྱིས་ལོ་གཅིག་གི་ནང་ན་ལུ་ཏེ་དེ་སྦེ་མཇལཝ་ད་ལུ་ཏེ་ལེགས་ཤོམ་འགྱོ་བའི་གི་རྟགས་མཚན་ཅིག་ང་བཅས་ཀྱིས་མཇལ་ཡི་ཟེར་ཞུ་ནི་ལགས། ཏེ་དེ་ལུ་ཡང་གཞུང་གིས་ཏེ་ད་ལྟོ་ཚུན་ཚོད་ཏེ་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་ཕྱག་ལཱ་མཛད་མཛདཔ་ཨིན་པ་ཅིན་ཏེ་འདི་དེ་སྦེ་གྲུབ་འབྲས་ཐོན་དོ་སྨོ། དེ་ལུ་ཡང་ང་བཅས་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་མ་པ་འདི་སྲོལ་འདི་ཧེ་མ་ལས་ཡོད། ཨིན་རུང་ཏེ་དུས་ཅི་གི་ཏེ་གཞུང་གི་ཁ་ཐུག་ལས་ཏེ་ང་བཅས་ར་ས་གནས་གཞུང་གི་ཏེ་དངུལ་བགོ་བཀྲམ་འབདཝ་ད་ལུ་ཏེ་ང་བཅས་ར་རྒེད་འོག་གནང་སྦྱིན་ཟེར་ཏེ་མ་པ་ཧེ་མ་ལས་འདུག་ལགས། ཏེ་དེ་འབདཝ་ད་ད་རེས་འབདཝ་ད་ཏེ་དུམ་གྲ་ཅིག་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་ལཱ་བཅོལཝ་ད་ལུ་ཏེ་སྟབས་བདེ་ཏོག་ཏོ་ཧིང་ལུ་གཟིགས་ཏེ་སྦེ་ཏེ་མིང་འདི་ཧེ་མ་ལས་འདུག། ཨིན་རུང་ད་རེས་མིང་མཚན་བཏགས་ཐངས་དུམ་གྲ་ཅིག་སོར་ཏེ་གི་སྦེ་དེ་སྦེ་གནངམ་མས། ཏེ་དེ་ལུ་ཡང་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་གཅིག་ལས་བརྟེན་ཏེ་ལེགས་ཤོམ་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ཀྱི་ཏེ་ཨ་ལུ་ཏེ་ཁྲི་ལས་འབུམ་ལས་བཅད་དེ་ཡོད་མི་གི་ཏེ་ད་རེས་ཀྱི་གཞུང་གི་ཁ་ཐུག་ལས་ཏེ་ང་བཅས་ཀྱིས་ཧེ་མ་ཁས་བླངས་གསལ་བསྒྲགས་ཕུལ་ཡི་ལགས། ད་ཨ་ནི་ཉི་མ་གི་ལྟོ་ཏེ་ཡར་སློབ་གྲྭ་ནང་ལས་སྦེ་ཏེ་ཐོབ་བཟོ་ནི་ཟེར་ཁས་བླངས་འབདཝ་བཞིན་དུ་ཏེ་ད་རེས་ཡོདཔ་ཅིག་ང་བཅས་ཀྱིས་ཏེ་ཐོ་དང་འཁྲིལཝ་ད་ལུ་ཏེ་ཨ་ལོ་ཡོདཔ་ཅིག་སྟོང་ཕྲག་13་འབད་མི་ཅིག་གིས་ཏེ་ཉི་མ་གི་ལྟོ་དང་དྲོ་པ་གི་དྲོ་ཟ་འདི་ཏེ་སློབ་གྲྭ་ནང་ལས་ཐོབ་སྦེ་ཏེ་གཞུང་གི་ཁ་ཐུག་ལས་ཨ་ནི་སྦེ་མཛད་གནང་མི་འདི་གིས་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་མཐའ་ཟུར་ནང་ལས་ཕར་ཏེ་དཔེ་ཆ་ལྟ་མི་གི་བུ་ཚ་དང་བུམོ་ཏེ་ཨ་ལོ་ཡོདཔ་ཅིག་སྟོང་ཕྲག་13་འབད་མི་ཅིག་གིས་ཏེ་གཞུང་གི་ལྟོ་ཐོབ་སྦེ་འབད་བའི་སྒང་ལས་ཏེ་ཁོང་ར་གི་གཟུགས་ཁམས་འཕྲོད་བསྟེན་འབད་རུང་རིག་པ་ལས་འབད་དེ་འབད་རུང་ག་དེ་ལས་འབད་དེ་རུང་ཏེ་ལེགས་ཤོམ་འགྱོ་འོང་མནོ་བའི་གི་རེ་བ་ཡོད། ཏེ་ཨ་ནི་གསུམ་ཏེ་མཛད་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ངོས་ལེན་ཡོད་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ཐད་ཁར་ལན་ཞུ་བ་ཅིན་ཏེ་གཞི་འདི་མ་པ་ཏེ་ང་བཅས་རའི་རྩ་ཁྲིམས་ཆེན་མོ་གི་དོན་ཚན་རྩ་ཚན་18་པ་ནང་ལས་ཕར་ཏེ་དོན་ཚན་དྲུག་དེ་ཅིག་ཡོད། ཏེ་དེ་ག་ར་ང་བཅས་ར་ལྡོག་ཕྱོགས་ཚོགས་པ་གི་ཏེ་འགན་འཁྲི་མས་ལགས། ཏེ་གཙོ་བོ་ར་གཞུང་གི་ཁ་ཐུག་ལས་སྤྱི་ཚོགས་ནང་ལུ་ཏེ་གསུང་གྲོས་གནང་ནི་དང་ཏེ་སྲིད་བྱུས་བརྩམ་ནི་ག་ཅི་ར་འབད་དེ་འབད་རུང་ཏེ་འཛོལ་བ་ཅིན་འཛོལཝ་མས་ཟེར་མི་འདི་གི་ཏེ་ང་བཅས་ར་གིས་ཐུགས་འཆར་ཞུ་ནི། ཏེ་ཕར་ལུ་ང་བཅས་ར་གསུང་གྲོས་གནངམ་ད་ལུ་ཏེ་བཀའ་རྐྱབ་ནི་རྐྱངམ་ཅིག་མེན་པར་ཞིན་ན་གནས་སྐབས་གསརཔ་བཏོན་ཏེ་གི་སྦེ་ཏེ་དེ་སྦེ་མི་བཏུབ་པས། ཏེ་ཨ་ནི་སྦེ་འབད་བ་ཅིན་བཏུབ་པས་ཟེར་མི་འདི་ འདི་ང་བཅས་ཀྱིས་ཞུ་ནི། ཏེ་གལ་སྲིད་ཀྱི་གཞུང་གི་ཁ་ཐུག་ལས་ཏེ་ཕྱག་ལཱ་གནངམ་ད་ལུ་ཏེ་རྒྱལ་ཁབ་དང་མི་སེར་ལུ་ཕན་མ་ཐོགས་པའི་གི་སྲིད་བྱུས་རེ་བརྩམས་འབད་བ་ཅིན་འདི་ལུ་བཀག་རྐྱབ་ནི་གི་འགན་འཁྲི་འདི་ང་བཅས་ལུ་འདུག་པ་ལགས། ད་ཨ་ནི་སྦེ་འབདཝ་ད་འདི་ལུ་གཞི་བཞག་སྟེ་ཨིན་ལགས་གཅིག་འདི། ལགས། ཏེ་གཅིག་འདི་ནཱ་གིས་གསུངས་བཟུམ་སྦེ་ཏེ་འདི་ང་བཅས་ཀྱི་བསྐྱར་ཞིབ་འདི་ཏེ་ལོ་གཅིག་ར་སྒུག་དགོཔ་ཡོད་ག་ཟེར་ཏེ་ནཱ་ལས་གསུངས་ཏེ་ཏེ་འདི་མེན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དུས་དང་དུས་སུ་ར་ཏེ་ཧེ་མ་ཡང་འབད་ཡི་ལགས། ཏེ་ཕུལ་ཡི་ཟེར་ཞུ་ནི་ལགས། བསྐྱར་ཞིབ་འདི་དང་པ་ང་བཅས་ཀྱིས་ཏེ་ཁོང་གི་སློབ་རིམ་10པ་གི་ཏེ་ཨ་ལུ་ཚུ་གི་ཏེ་སྐུགས་ཚད་འདི་མེདཔ་བཟོ་བའི་སྒང་ལུ་ཡང་ང་བཅས་ཀྱིས་ཕུལ་ཡི། ཏེ་གཉིས་པ་ཟེརཝ་ད་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་དངུལ་ཕོགས་ཡར་སེང་གི་སྐབས་ལུ་ཡང་ཏེ་ང་བཅས་ཁ་ཐུག་ལས་མ་བཏུབ་པའི་གི་དེ་ཡང་ཕུལ་ཡི། ཏེ་གཅིག་འདི་ཏེ་ང་བཅས་གཞུང་གི་དབུ་གནས་འདི་ཏེ་ཉིན་གྲངས་120ལངམ་ད་ལུ་ཏེ་ཁོང་ར་གི་ཁས་ལེན་ཅིག་ཡོད་མི་འདི་གུ་ཏེ་ག་དེམ་ཅིག་གྲུབ་དང་མ་གྲུབ་ཀྱི་ཏེ་འདི་ལུ་ཡང་ང་བཅས་ཀྱིས་གནས་ཚུལ་གསར་ཤོག་ཅིག་དང་ཏེ་བསྐྱར་ཞིབ་ཅིག་མཛད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ད་རེས་ཀྱི་མཛད་སྒོ་ང་བཅས་ར་བསྐྱར་ཞིབ་འབད་དགོ་མི་འདི་ཏེ་ལོ་གཅིག་འཁོརཝ་ད་གཞུང་གི་ཁ་ཐུག་ལས་ཏེ་གནས་ཚུལ་ཅིག་བཏོན་སྦེ་འབདཝ་ད་གྲུབ་འབྲས་ཅིག་ཡོད་ཟེར་བཏོན་འབདཝ་ད་ཏེ་ང་བཅས་ཁ་ཐུག་ལས་བལྟ་བ་ཅིན་ཏེ་གྲུབ་འབྲས་ཡོད་ག་མེད་ག་ཏེ་ཁོང་གཞུང་གི་ཁ་ཐུག་ལས་གསུང་མི་འདི་ངེས་བདེན་ཨིན་ན་མེན་ན་ཏེ་མི་མང་ལུ་ཏེ་འགན་འཁྲི་ང་བཅས་ལུ་ཡོདཔ་ལས་བརྟེན་ཏེ་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ཏེ་ང་བཅས་ར་གི་ཡིད་ཆེས་འདྲོངས་མི་ཅིག་ཏེ་ང་བཅས་དོགས་སེལ་ཏེ་ཞུ་ཞུཝ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་བསྐྱར་ཞིབ་ཀྱི་འདི་ཏེ་གཞི་འདི་འདི་གུ་བཞག་སྟེ་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ནཱ་གིས་གསུངས་ཏེ་ཏེ་མ་པ་ཞལ་གྲངས་120གི་ཁས་ལེན་ཁས་བླངས་ལེ་ཤ་ཁལ་གཅིག་ལྔ་དེ་ཅིག་འབད་ཡི་ལགས། ཏེ་གཞུང་གི་ཁ་ཐུག་ལས་ཨིན་རུང་ཏེ་ང་བཅས་ར་གི་སྙན་ཞུ་དང་འཁྲིལ་འབདཝ་ད་ཏེ་བརྒྱ་ཆ་8དེ་ཅིག་ལས་མ་གྲུབ་ཟེར། ཏེ་ལ་ལུ་ཕྱེད་ཀ་སྦེ་གྲུབ་སྟེ་འདུག་ལགས། ཏེ་དཔེར་ན་ཕྱེད་ཀ་བཟུམ་ཅིག་གི་ཏེ་གཅིག་ནི་དེ་ཅིག་ང་ཞུ་བ་ཅིན་ལགས། ཏེ་ང་བཅས་ར་གཞུང་གི་ཁ་ཐུག་ལས་ཏེ་སློབ་རིམ་10པ་གི་ཏེ་སྐུགས་ཚད་འདི་ཆ་མེད་བཏང་སྦེ་ཏེ་འདི་མ་ཚད་ཏེ་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཀྱི་ཏེ་ཆོས་རྒྱུགས་ཡང་མེདཔ་སྦེ་བཟོ་ནི་གི་ཏེ་ཁས་བླངས་ཨིན་མས་ལགས། ཨ་ནི་དོན་ཚན་གཅིག་ནང་ཏེ་དེ་འབདཝ་ད་ཏེ་ཀཊ་ཨོཕ་པོའིནཊ་འདི་མེདཔ་སྦེ་བཟོ་གནང་ཡི། སྐུགས་ཀྱི་བཀག་ཆ་འདི་མེདཔ་སྦེ་བཟོ་གནང་ཡི། དེ་འབདཝ་ད་ཏེ་ད་ལྟོ་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཀྱི་ཆོས་རྒྱུགས་འདི་ཏེ་ད་ལྟོ་མཇུག་མ་བསྡུ་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་གསུང་བྱོན་ཨེཔས་འདི་ཏེ་བཟོ་ཞིནམ་ལས་ང་བཅས་ར་མི་མང་གིས་ཏེ་བའུ་ཅར་ཟེར་སླབ་མས། ཏེ་འདི་དངུལ་ཤོག་འདི་བཙུགས་མ་དགོ་པར་ལག་ལེན་འཐབ་ཚུགསཔ་སྦེ་བཟོ་ནི་མ་ཚད་ཏེ་ང་བཅས་ར་གི་རྡུལ་ཕྲན་ལག་ལེན་འཐབ་ད་ལུ་ཏེ་བའུ་ཅར་གྱི་ཁྲལ་ཟེར་བརྒྱ་ཆ་5ཡོད་མི་འདི་ཡང་ཆ་མེད་བཏང་ནི་ཟེར། དེ་འབདཝ་ད་ང་བཅས་ཀྱིས་གོ་དོ་བཟུམ་ཅིག་ཏེ་གཞུང་གི་ཁ་ཐུག་ལས་གསལ་བཤད་གནང་དོ་བཟུམ་ཅིག་འབད་བ་ཅིན་གསུང་བྱོན་ཨེཔས་འདི་ཧེ་མ་ལས་བཟོ་ཚར་ཡི་ཟེར། ཏེ་དེ་འབདཝ་ད་ལག་ལེན་འཐབ་ད་ལུ་སྟབས་བདེཝ་དང་མ་བདེཝ་ཡོདཔ་ལས་བརྟེན་ད་ལྟོ་ཏེ་འདི་དེ་སྦེ་འབད་བའི་སྒང་ཡོད་ཟེར་མས། ཏེ་ཨ་ནི་ཚུ་ཏེ་གཞི་འདི་བཙུགས་བཙུགསཔ་མས། འགོ་བཙུགས་བཙུགསཔ་མས། དེ་འབདཝ་ད་གྲུབ་འབྲས་ཅིག་མི་ཐོན་མས། ད་ཨ་ནི་འབདཝ་ད་འདི་ཚུ་ཡང་ཏེ་ཨ་ནི་གི་གསུམ་གྱིས་ཏེ་ཕྱེད་ཀ་ལས་བརྒལ་མ་གྲུབ་པས་ཟེར་ཨ་ནི་སྦེ་ཞུ་མི་འདི་འདི་ཨིན་ལགས། དེ་དང་འདྲཝ་སྦེ་ཏེ་ང་བཅས་ར་དེད་གཡོགཔ་འདི་ཚུ་དང་ཏེ་གླ་འཁོར་བཏང་མི་འདི་ཚུ་དང་གཅིག་ཁར་ཡང་སྟབས་མ་བདེཝ་ཚུ་ག་ར་བསལ། ཏེ་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་སྣུམ་འཁོར་དང་གླ་འཁོར་བཞག་ས་གི་ས་གོ་མེད་མི་འདི་ཚུ་ཡང་དཀའ་ངལ་སེལ་ནི་ཟེར་འདུག་པ་ལགས། ཏེ་དེ་འབདཝ་ད་གཞུང་གི་ཁ་ཐུག་ལས་ཏེ་ང་བཅས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་གཞུང་གིས་དེད་གཡོགཔ་འདི་ཚུ་དང་གཅིག་ཁར་མཇལ། ཏེ་ཁོང་གི་ཁ་ཐུག་ལས་ཏེ་དེད་གཡོགཔ་སྦེ་བཏང་དགོ་དེད་གཡོགཔ་གི་ལག་ཁྱེར་འདི་ལེན་དགོ་པ་ཅིན་ཏེ་ཉུང་ཤོས་ར་ཆོས་ཚན་འདི་སློབ་རིམ་བརྒྱད་པ་དགོ་ཟེར་ཧེ་མ་དེ་སྦེ་ཡོད་དོ་མས་ལགས། ད་ཨ་ནི་ཚུ་ཏེ་མེདཔ་བཟོ་སྟེ་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་འབདཝ་ད་ནཱ་གི་ཏེ་སྣུམ་འཁོར་བཞག་ས་གི་ཏེ་གླ་འཁོར་བཞག་ས་གི་ས་གོ་གི་དཀའ་ངལ་འདི་སེལ་ཅི་ག་ཟེར་བ་ཅིན་མ་སེལ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ལུ་གཞི་བཞག་པ་ཅིན་ཏེ་ལ་ལུ་ཕྱེད་ཀ་སྦེ་གྲུབ། ལ་ལུ་འདི་གྲུབ་ར་མ་གྲུབ། ཏེ་ལ་ལུ་ཏེ་ཧྲིལ་བུ་སྦེ་གྲུབ་སྟེ་ཡོད་མི་འདི་ལུ་གཞི་བཞག་སྟེ་སྦེ་ང་བཅས་ཀྱིས་ཏེ་ནཱ་ལས་ཏེ་སྙན་ཞུ་བསྐྱར་ཞིབ་འབད་མི་འདི་འདི་ལུ་གཞི་བཞག་སྟེ་ཨིན་ཟེར་ཞུ་ནི། ལགས། ད་ནཱ་ལུ་ང་ར་གིས་འདི་ལུ་ད་ལྟོ་ཞལ་གྲངས་120གི་ད་ཏེ་ཁས་བླངས་གྲུབ་མ་གྲུབ་འདི་གུ་ར་གཞི་བཞག་སྟེ་སྦེ་ཞུ་དགོ་མས། ད་ནཱ་གིས་གསུངས་དེ་ལགས། ད་ཞལ་གྲངས་120ཟེརཝ་ད་ལུ་ཟླ་ངོ་གསུམ་མས་ལགས། ཏེ་ཟླ་ངོ་གསུམ་འདི་ཚངམ་ཅིག་ཞལ་གྲངས་120འདི་ཚངམ་ཅིག་ནཱ་བུ་གིས་ཏེ་ཚར་གཅིག་བསྐྱར་ཞིབ་མཛད་ཞིནམ་ལས་དེ་གུ་ལུ་ཏེ་ད་ཡུདཔ་བཟུང་སྟེ་སྦེ་ཏེ་ད་གསུང་གྲོས་གནང་ཡི་ཟེར་ད་ནཱ་གིས་དེ་སྦེ་གསུངས་ཏེ། ད་ལོ་ངོ་གཅིག་འབདཝ་ད་ལུ་ཏེ་ཟླཝ་དགུ་དེ་ཅིག་གི་ཤུལ་མ་གཏོགས་ར་བསྐྱར་ཞིབ་ཚར་མཛད་མས། ཨ་ནི་འབདཝ་ད་ལུ་ཧེ་མ་བསྐྱར་ཞིབ་མཛད་མི་དང་ད་ལྟོ་བསྐྱར་ཞིབ་མཛད་མི་གི་བར་ན་འགྱུར་བ་ཅིག་འགྱོ་འདུག་ག་ལགས། ཏེ་འགྱུར་བ་ཟེར་རུང་དུམ་གྲ་རེ་ཏེ་ཧེ་མ་ཉིན་གྲངས་120ནང་ལུ་མ་གྲུབ་མི་དག་པ་ཅིག་འདི་ཤུལ་མ་ཡང་ལགས། ཏེ་ཁོང་གི་ལཱ་ཕྱག་ལཱ་འདི་ཚུ་ག་འགོ་བཙུགས་སྦེ་ཏེ་ཨ་ནི་སྦེ་མཛད་མཛདཔ་འདུག་ཟེར་ནི་འགྱུར་བཅོས་འདི་འདུག་ལགས། ཏེ་དེ་འབདཝ་ད་ཞལ་གྲངས་120ཏེ་མཇུག་བསྡུ་ཞིནམ་ལས་ཏེ་གྲུབ་འབྲས་ཐོན་རུང་འདྲ་མ་ཐོན་རུང་འདྲ་ཏེ་ཁས་བླངས་དང་འཁྲིལ་བ་ཅིན་ཏེ་ཨ་ནེམ་ཅིག་ནང་ཐོན་ནི་ཨིན་ཟེར་ང་བཅས་ཀྱིས་གྲུབ་འབྲས་སྟོན་ནི་ཨིན་ཟེར་ཏེ་ཁས་བླངས་ཕུལ་ཕུལཝ་མས་པ་ལགས། ཏེ་གཞུང་གི་ཁ་ཐུག་ལས་དེ་སྦེ་ཕུལཝ་མས། ཏེ་མ་གྲུབ་ཞིནམ་ལས་ཏེ་འདི་ལས་ཕར་འདི་ལོ་ལྔ་གི་ནང་ན་གྲུབ་དང་མ་གྲུབ་ཀྱི་འདི་ཏེ་ལོ་རྒྱུས་ར་མིན་འདུག་ཟེར་ཞུ་ནི་ལགས། ཏེ་ལོ་གྲངས་ག་ཅི་ར་ཉིན་གྲངས་120གི་ནང་ན་མ་གྲུབ་ཞིནམ་ལས་ཏེ་མ་གྲུབ་པའི་གི་འཐུས་ཤོར་བའི་གི་གྲངས་སུ་སྦེ་ར་ཏེ་ང་བཅས་ཁ་ཐུག་ལས་འབད་བ་ཅིན་དེ་སྦེ་ར་ཏེ་འགྱོཝ་མས་ཟེར་ཞུ་ནི་ལགས། ལགས། ད་ཏེ་མི་རྗེ་བློན་ཆེན་ནཱ་ལུ་བྱོན་སྦེ་འབདཝ་ད་ལུ་རུང་གྲུབ་མ་ཚུགས་མི་ཁ་ཐུག་ལས་ཁོ་རའི་ཁ་ཐུག་ལས་ཏེ་ང་བཅས་ར་འབྲུག་མི་ཡོངས་ལུ་ཏེ་གསོལ་འདེབས་དེ་སྦེ་ར་ཞུ་དེས་ལགས། ད་གྲུབ་མ་ཚུགས་མི་འདི་ཚུ་ལུ་ཏེ་ད་གྲུབ་མ་ཚུགས་པར་དུས་ཚོད་ཁར་ལུ་གྲུབ་མ་ཚུགསཔ་མ་གཏོགས་ཅིག་ཏེ་མ་པ་ལས་ར་རྩ་མེད་ལས་ར་ཏེ་གྲུབ་ནི་མེད་མི་གི་ ཏེ་ད་ལོ་རྒྱུས་སྦེ་དེ་སྦེ་གསུངས་ཏེ་ཏེ་ནཱ་ཕར་ལུ་ཏེ་སྒྲུབ་ནི་འདི་སྒྲུབ་ར་སྒྲུབ་འོང་། ད་བཟོད་གསོལ་བཞེས་གནང་ཟེར་བའི་གི་ཏེ་ད་བཤགས་པ་ཡང་དེ་སྦེ་ཕུལ་ཏེ་ཨ་ནི་བཟུམ་འབདཝ་ད་ལུ་ད་ཅི་ལགས་ནཱ་བུའི་ཁ་ཐུག་ལས་ཟེར་མི་རྗེ་བློན་ཆེན་ཁོ་ར་ནཱ་ལུ་བྱོན་ཏེ་སྦེ་གསུངས་པའི་སྐབས་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཧེ་མ་སྲིད་བྱུས་དང་ལམ་སྟོན་ཅིག་ཏེ་ད་ལེགས་ཤོམ་ཅིག་མེདཔ་ལས་བརྟེན་ཏེ་སྦེ་ཏེ་དེ་ནང་ལུ་ང་བཅས་ར་ཏེ་ག་ར་ཏེ་འཆར་གཞི་འདི་ཚུ་སྒྲིང་སྒྲི་སྦེ་བརྩམས། སྲིད་བྱུས་འདི་ཚུ་ག་ར་ཏེ་ད་ལེགས་ཤོམ་སྦེ་བརྩམས་ཞིནམ་ལས་ད་ནཱ་ལས་ཕར་གྱི་ལཱ་འདི་ཚུ་ཏེ་ཐོགས་ཆགས་མེད་པར་ཏེ་འགོ་བཙུགས་ཆོག་ཆོག་ཡོད་པའི་གི་ཏེ་ད་ཐུགས་འཆར་རེ་བཀོད་དེ་སྦེ་གནང་སྟེ་ཨ་ནི་བཟུམ་འབདཝ་ད་ལུ་ད་སྲིད་བྱུས་དང་ཏེ་འཆར་གཞི་འདི་ཚུ་སྒྲིང་སྒྲི་སྦེ་བརྩམས་ཏེ་འབདཝ་འདྲཝ་ཅིག་འབད་བ་ཅིན་ཡར་སོང་ཐོན་སོངམ་འདྲཝ་ཅིག་འབད་བ་ཅིན་ད་རུང་ལས་རིམ་འདི་ཚུ་འགོ་བཙུགསཔ་ད་ལུ་སྟབས་བདེ་ཏོག་ཏོ་སྦེ་འགྱོ་ནི་མས། ཨ་ནི་ཚུ་གྲུབ་འབྲས་ཀྱི་གྲངས་སུ་ར་ཚུད་ནི་བཟུམ་སྦེ་ར་ཅིག་ཨིན་ལགས། ལགས། ཏེ་མ་པ་ཏེ་སྲིད་བྱུས་འདི་ཚུ་ཧེ་མ་ལས་མེདཔ་འདི་མིན་འདུག་པ་ལགས། ཏེ་དེ་འབདཝ་ད་གཞུང་སྐྱོང་མི་ཏེ་ཁོང་ཨིན་མས། ཏེ་ཁོང་ར་གཞུང་ལུ་གཞུང་སྐྱོང་ནི་གི་གོ་སྐབས་ཐོབ་འབདཝ་ད་ཏེ་ཁོང་ར་གིས་ཐུགས་བཞེད་གནང་མི་དང་འཁྲིལ་ཏེ་མེད་མི་འདི་ཚུ་ཏེ་ཁོང་ར་གིས་གསརཔ་ཏེ་ལ་ལུ་བསྒྱུར་བཅོས་རྐྱབ་སྦེ་ཏེ་གསར་བཙན་བརྩམས་ཏེ་ཡོད་མས་ལགས། ཏེ་ཨ་ནི་ཚུ་འདི་ཏེ་གཞུང་སྐྱོང་མི་རང་ཨིན་མས། ཏེ་རང་ལུ་སྟབས་བདེ་ཧིང་དང་རྒྱལ་ཁབ་དང་མི་སེར་ལུ་གྲུབ་འབྲས་ལེགས་ཤོམ་ཐོན་དགོ་པ་ཅིན་ཏེ་སྲིད་བྱུས་ཅིག་སྒྲིང་སྒྲི་སྦེ་ར་བརྩམས་ཏེ་གིས་སྦེ་ཏེ་གནང་ནི་འདི་ཁག་ཆེ་ལགས། ཏེ་དེ་འབདཝ་ད་ཧེ་མ་སྲིད་བྱུས་མེདཔ་རྩ་ལས་མེན་པས་ཟེར་ཞུ་ནི་ལགས། འདུག་ལགས་ཧེ་མ་ལས། ཏེ་དེ་འབདཝ་ད་འདི་ལུ་ཏེ་ཆ་མ་བཞག་པར་ཞིནམ་ལས་ཏེ་ཁོང་ར་གི་ཁ་ཐུག་ལས་ཏེ་ལོགས་སུ་སྦེ་བསྐྱར་ཞིབ་མཛད་དེ་གིས་སྦེ་ཏེ་མཛད་མཛདཔ་མས་ལགས། ཏེ་དེ་འབདཝ་ད་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་ལོ་གཅིག་འདི་སྲིད་བྱུས་བརྩམས་ཏེ་ར་ཞུ་ནི་མེན་པར་ཞིནམ་ལས་ཏེ་སྲིད་བྱུས་ཅིག་བརྩམས་ཏེ་ཆ་འཇོག་གྲུབ་ཕྱག་ལཱ་གནང་སྟེ་གིས་སྦེ་ར་དེ་ཤུལ་ལས་ཏེ་ད་རུང་ཏེ་བསྐྱར་ཞིབ་མཛད་དགོ་པ་ཅིན་ཏེ་བསྐྱར་ཞིབ་མཛད་ཏེ་ལོ་གཅིག་སྒུག་མ་དགོ་པར་ཞིནམ་ལས་ཏེ་ཟླཝ་གཅིག་གཉིས་ནང་མཇུག་བསྡུ་མི་འདི་ལག་ལེན་འཐབ་ཅི་ར་ཏེ་གྲུབ་འབྲས་བཏོན་ཡི་ར་ད་བ་ཅིན་ཏེ་ཕན་ཏེ་ལགས། ཐོགས་ནི་བཟུམ་ཅིག་སྦེ་མཇལཝ་མས་ལགས། ཏེ་ལོ་གཅིག་འདི་ཏེ་སྲིད་བྱུས་བརྩམ་ནི་གི་དུས་ཚོད་ཨིནམ་བཟུམ་སྦེ་ཏེ་ཨ་ནི་གུ་ར་གཞི་རྟེན་ཏེ་ཤུགས་བཏོན་སྡོད་པ་ཅིན་ཏེ་ལོ་བཞི་ལས་བརྒལ་མིན་འདུག། ཏེ་ལོ་གཅིག་འདི་རྫོགས་སོ་ཡི་ལགས། ད་ཨ་ནི་འབདཝ་ད་སྲིད་བྱུས་ད་ལྟོ་ལེགས་ཤོམ་བརྩམས་བཞག་མི་འདི་ཏེ་མ་འོངས་པ་གི་ཏེ་གཞུང་འདི་ཚུ་གིས་ཡང་ཏེ་ག་དེམ་ཅིག་ངོས་ལེན་འོང་ག་ཡང་ཏེ་ཞུ་མི་ཤེས་པས། ཏེ་ད་ལྟོ་ཚུན་ཚོད་ང་ར་གི་ཉམས་མྱོང་དང་འཁྲིལཝ་ད་ཏེ་སྲིད་བྱུས་ཏེ་གཞུང་གཅིག་གིས་བརྩམས་མི་འདི་ཏེ་ཤུལ་མ་འོང་མི་གི་གཞུང་གིས་ངོས་ལེན་ཧྲིལ་བུ་སྦེ་ཏེ་མཛད་ས་འདི་མ་མཇལ་ཟེར་ཞུ་ནི་ལགས། ཏེ་སོ་ཡི་སོ་ཡི་ར་འགྱོཝ་མས་ལགས། ད་ཨ་ནི་འབདཝ་ད་ལོ་གཅིག་ཁེ་གོ་བསྟན་ཏེ་སྲིད་བྱུས་བརྩམས་ཏེ་ར་ཞུ། ཏེ་ནཱ་ལས་ལོ་བཞི་གི་རྒྱབ་ལས་རོགས་ཀྱིས་སོ་བཏང་ད་རུང་སྲིད་བྱུས་བརྩམ་ནི་གི་དེ་གུ་ཤུགས་བཏོན་སྡོད་པ་ཅིན་ཏེ་ཕམ་ཤུལ་ར་ཏེ་ང་བཅས་ར་མི་སེར་ལུ་ཏེ་གྲུབ་འབྲས་ཏེ་སྦོམ་སྦེ་སྟོན་མ་ཚུགས། ཏེ་ལོ་གཅིག་འདི་དེ་སྦེ་ར་ཏེ་བར་སྟོང་ཤོར་བཟུམ་ཅིག་སྦེ་ཏེ་མཇལཝ་མས་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ལགས་ད་ནཱ་གིས་གསུངས་མི་ལུ་གཞི་བཞག་སྟེ་འབདཝ་ད་ལུ་གཞུང་ག་ར་བྱོན་ཏེ་འབད་རུང་ཏེ་གཞུང་གཅིག་གིས་སྲིད་བྱུས་ལེགས་ཤོམ་སྦེ་བརྩམས་ཏེ་ཡོད་མི་འདི་སྲིད་བྱུས་བརྩམས་ཏེ་བཞག་མི་འདི་ཤུལ་མ་གི་གཞུང་ག་ར་བྱོན་ཏེ་རུང་དེ་རུང་ཆ་གནས་མེདཔ་བཟུམ་ཅིག་སྦེ་ཏེ་སྲིད་བྱུས་སོ་ཡི་སོ་ཡི་འགྱོཝ་མས་ཟེར། སྲིད་བྱུས་སྲིད་བྱུས་ཟེར་མི་འདི་ང་བཅས་ར་རྒྱལ་ཁབ་ཀྱི་ཏེ་ད་རྒྱལ་ཁབ་ལུ་ཕན་ཐོགས་ནི་ང་བཅས་ར་རྒྱལ་ཁབ་ཀྱི་མི་སེར་ལུ་ཕན་ཐོགས་ནི་གི་དོན་ལུ་མས། རྒྱལ་ཁབ་ལུ་ཕན་ཐོགསཔ་དང་མི་སེར་ལུ་ཕན་ཐོགས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཏེ་ལོག་ཅི་ལོག་ཅི་ར་སོར་དགོཔ་མེདཔ་བཟུམ་སྦེ་མཇལཝ་མས་ལགས། ཨིན་རུང་འབད་ཞུ་རུང་ད་དེ་ཚུ་བསྒྱུར་བཅོས་འགྱོ་དགོ་མི་ཅིག་ནཱ་བུའི་ཐུགས་ཁ་ལས་འབད་བ་ཅིན་ཏེ་འགྱོཝ་མས་ཟེརཝ་ད་ལུ་འགྱོ་དགོ་པའི་ཁུངས་ཅིག་ཡོད་དོ་ལགས། ཡང་ཅིན་ཁེ་ཕན་བསྟར་སྤྱོད་ཀྱི་དོན་ལུ་ཡང་ན་སྲིད་ཚོགས་ཀྱི་ཁེ་ཕན་ལུ་ཡང་ན་ད་དེ་དང་འཁྲིལ་འཁྲིལ་བའི་གི་ཏེ་ད་འདྲཝ་མ་འདྲཝ་གི་ཏེ་ད་གནས་སྟངས་ལས་བརྟེན་ཏེ་འབདཝ་ཨ་ནི་འབདཝ་ད་ལུ་ག་ཅི་སྦེ་སོར་ཏེ་སྦེ་འགྱོ་དོ་བཟུམ་གཟིགས་མས་གོ་ལགས། ལགས། གཅིག་འདི་ཏེ་ང་བཅས་ར་གིས་མཇལཝ་ད་འདི་ཏེ་སྲིད་དོན་ཚོགས་པ་རེ་རེ་ཏེ་བྱོནམ་ད་ལུ་རང་རང་སོ་གི་ཏེ་ལྟ་བ་དང་ཏེ་དམིགས་ཡུལ་འདི་སོ་སོ་སྦེ་ར་ཡོད་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་ཀྱི་སྲིད་ཚོགས་བཞི་དེ་ཅིག་འདུག། ཏེ་དེ་གི་ཏེ་ལྟ་བ་འདི་ཏེ་སོ་སོ་སྦེ་ར་ཡོད་ག་ཟེར་བ་ཅིན་མེད་ཟེར་ཞུ་ནི་ལགས། གཞི་འདི་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ར་བཞག་དགོ་པས་ལགས། ཏེ་ཨིན་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ནི་གི་ཐབས་ཤེས་འདི་ཏེ་སྲིད་ཚོགས་གཅིག་གིས་མ་འདྲཝ་ཅིག་སྦེ་ཏེ་གནས་སྐབས་ཅིག་བཏོན་སྦེ་འབདཝ་ད་ཏེ་ཧེ་མ་ཡོད་མི་སྲིད་བྱུས་འདི་དུམ་གྲ་རེ་མ་བཏུབ་རེ་ཐོན་པ་ཅིན་ཏེ་ལུ་བསྒྱུར་བཅོས་རྐྱབ་དོ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་དུམ་གྲ་རེ་ཏེ་སོར་ཏེ་འགྱོ་དོ་མས་ལགས། ཏེ་གཅིག་འདི་ད་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ཧེ་མ་འབྲུག་རྒྱལ་བཞི་པ་གིས་ཏེ་ཐུགས་ཀྱི་དགོངས་འཆར་ལེགས་ཤོམ་སྦེ་ཏེ་གནང་ཞིནམ་ལས་ཏེ་ང་བཅས་ར་2020གི་ཏེ་འཆར་སྣང་ཅིག་ཏེ་བརྩམས་གནང་ནུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ཀྱི་དཔལ་འབྱོར་གྱི་ཐད་ཁར་ལས་ཨིན་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་རང་མགོ་རང་འདྲོངས་བཟོ་དགོ་ཟེར། ཏེ་ང་བཅས་ར་འབྲུག་རྒྱལ་ཁབ་ཆུང་ཀུ་ཅིག་གིས་ཏེ་རོགས་རྒྱལ་ཁབ་གཞན་མི་ལུ་ཏེ་ཕར་ལས་ཏེ་བུ་ལོན་འཚོལ་ནི་དང་གྲོགས་རམ་གྱི་དོན་ལུ་བརྟེན་སྡོད་པ་ཅིན་ཏེ་རང་གི་ཏེ་སྲུང་སྐྱོབ་དང་ཏེ་རང་དབང་རང་བཙན་ལུ་ཉེན་ཁ་འོང་ཟེར། ད་ཨ་ནི་འབདཝ་ད་ཕྱི་ཁ་གི་ཏེ་གྲོགས་རམ་དང་ཏེ་མ་དངུལ་ལུ་ཏེ་ག་ནི་དྲག་དྲག་ཏེ་འདི་མར་ཕབ་ནི་གི་ཐབས་ཤེས་བསྟེན་དགོ་ཟེར་ཏེ་བཀའ་སློབ་ཨ་ནི་སྦེ་གནང་སྟེ་གིས་སྦེ་ཏེ་རང་མགོ་རང་འདྲོངས་ཀྱི་སྲིད་བྱུས་འདི་བརྩམས་གནང་ནུག་པ་ལགས། ཏེ་དེ་འབདཝ་ད་ཏེ་ང་བཅས་ར་ཤུལ་ལས་ཀྱི་གཞུང་འདི་ཚུ་གིས་ཏེ་རང་མགོ་རང་འདྲོངས་ཀྱི་སྲིད་བྱུས་འདི་ད་ལྟོ་ག་ཏེ་ལྷོད་ལྷོདཔ་ཅིག་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་སོར་ཏེ་ཨ་ནི་བཟུམ་སྦེ་འགྱོ་སྲིད་མས་ཟེར་ཞུ་ནི་ལགས། ལགས། ད་ཅི་ང་བཅས་ར་ཧེ་མ་གི་ད་འདས་པའི་གཞུང་གཉིས་ར་ཟེར་ཞུ་དགོ་པས་ལགས། ད་གཞུང་དང་པ་འདི་འབྲུག་ཕུན་སུམ་ཚོགས་པ་མས། དེ་ལས་དེ་གི་ཤུལ་མ་ལུ་མི་སེར་དམངས་གཙོ་ཚོགས་པ་གི་ཏེ་ད་གཞུང་འབད་དེ་འབདཝ་ཅིག་ཏེ་གཞུང་གཉིས་ཀྱི་སོ་མཚམས་ནང་ལོ་10དེ་ཅིག་འགོར་ནུག་ལགས། ཨ་ནི་འབད་བའི་སྐབས་སུ་ལུ་ད་ནཱ་བུ་གིས་ ཏེ་ད་གནམ་མེད་ས་མེད་ཕྱག་ལཱ་མ་གནངམ་ལུས་སོང་མི་གི་ཏེ་དཔྱད་ཡིག་ཅིག་ག་ཅི་ལུས་ནུག་གོ་ཞུ་འགྱོ་བ་ཅིན་ང་བཅས་ར་ས་གཏེར་དང་རྡོ་གཏེར་གྱི་ཏེ་ད་དཔྱད་ཡིག་འདི་དང་དེ་ལས་དེ་བཟུམ་སྦེ་ཏེ་ཁྲལ་བསྡུ་ལེན་དང་འབྲེལ་བའི་གི་དཔྱད་ཡིག་གཉིས་གུ་ལུ་གནམ་མེད་ས་མེད་ཅིག་བརྩོན་ཤུགས་མ་བསྐྱེདཔ་བཟུམ་མའི་གི་ཏེ་ཚོར་སྣང་རེ་ང་བཅས་ར་མི་སེར་ཚུ་གིས་བྱུང་སྟེ་སྦེ་ཡར་སོ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་སྦེ་མ་འཛིན་མི་འདི་འདས་པའི་གི་གཞུང་གཉིས་ཀྱི་ནང་ལུ་ཏེ་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ར་དེ་ནང་ལུ་ཁེ་ཕན་རེ་བྱུང་མི། དེ་ལས་བརྟེན་ཏེ་སྦེ་འབྲེལ་བ་རེ་ཡོད་མི། དེ་ལས་བརྟེན་ཏེ་སྦེ་ཏེ་ད་རང་རང་སོ་སོ་གི་ཏེ་ད་སྟབས་བདེཝ་མ་བདེཝ་གི་ཏེ་ད་གནས་སྟངས་རེ་ཤར་ནི་མས་མནོ་ཞིནམ་ལས་མ་འགྲུབ་བཟུམ་མའི་གི་ཚོར་སྣང་རེ་ང་བཅས་ཆ་ཁྱབ་ཀྱིས་བྱུང་སྟེ་སྦེ་ཡར་སོ་ཡི། ད་དེ་ག་དེ་སྦེ་ལུས་སོང་པས་ན་ཅིག་ལགས། མ་པ་ལས་ར་མ་འགྲུབ་པར་ལུས་སོང་ན་སྤྲོ་སྟེ་ཡོད་རུང་དེ་ཚུ་ལག་ལེན་འཐབ་མ་ཚུགས་པར་ཏེ་དེ་ཅིག་ཕར་གནས་ཡུན་ཚང་སྟེ་སྦེ་ལུས་སོང་པས་ན་ཅིག་གསུང་གནང་ཟེར་བ་ཅིན། ལགས་སོ་ལགས། ཏེ་འདི་གུ་ཐད་ཁར་ལྷོདཔ་ད་ཏེ་ཧེ་མ་གཞུང་གིས་ཏེ་ཁྲལ་འདི་འདྲོག་སྟེ་གིས་སྦེ་ཏེ་རྒྱལ་ཁབ་དང་མི་སེར་ལུ་ཕན་མི་གི་ཕྱག་ལཱ་འདི་མ་མཛདཔ་འདི་ག་ཡང་མེད་ཟེར་ཞུ་ནི་ལགས། གཞུང་དང་པ་གཉིས་པ་གིས་ཡང་ཏེ་མཛད་ཅི་ཟེར་ཞུ་ནི་ལགས། ཏེ་མཛད་དགོ་མི་འདི་ཡང་ཏེ་དཔེར་ན་ཏེ་ཁྲལ་གུ་ལས་སྦེ་ཞུ་བ་ཅིན་ཏེ་ཧེ་མ་ང་བཅས་ར་གི་སྣུམ་འཁོར་ནང་འདྲེན་གྱི་ཁྲལ་འདི་ག་ནི་བ་ཉུང་ཙམ་ཅིག་སྦེ་འདུག་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་རུ་པི་མང་མ་ལང་མི་དཀའ་ངལ་ཐོན། ཏེ་ང་བཅས་ར་གི་ཕྱི་ཁ་གི་སྣུམ་འཁོར་འདི་ནང་འདྲེན་འབད་མི་འདི་མང་སུ་ཙམ་ཅིག་སྦེ་ཐོན། ཏེ་ང་བཅས་ར་གི་གསོག་འཇོག་འབད་བའི་གི་ཏེ་ཕྱི་གི་མ་དངུལ་ཌོ་ལར་འདི་ཕྱི་ཁར་འགྱོ་ནི་མང་སུ་ཙམ་ཐོན་ཞིནམ་ལས་ཏེ་འབྲུག་རྒྱལ་ཁབ་ཀྱི་སྣུམ་འཁོར་ནང་འདྲེན་འབད་ནི་གི་ཁྲལ་འདི་ཡར་སེང་རྐྱབ་དགོ་པས་ཟེར་བའི་སྒང་ལས་ཏེ་ལེནཌ་ཀུ་རུ་ཛར་ཟེར་སླབ་མི་འདི་ཧེ་མ་ཏེ་བརྒྱ་ཆ་50་དེ་ཅིག་ཡོད་མི་འདི་180་ལུ་སེང་ཡི་ཟེར་ཞུ་ནི་ལགས། དེ་ལས་པྲ་ཌོ་ཟེར་མི་འདི་ཏེ་ཧེ་མ་འདི་ཡང་བརྒྱ་ཆ་ཏེ་50་དེ་ཅིག་ཡོད་མི་འདི་ཏེ་125་ལུ་སེང་ཡི། ཏེ་ག་རི་སྣུམ་འཁོར་མང་ཧེང་བཟུམ་ཅིག་གི་ཁྲལ་ཡར་སེང་། ཏེ་ཆང་གི་རིགས་འབད་རུང་ར་ཏེ་ཧེ་མ་བི་ཡར་ཟེར་ཏེ་སླབ་མས། ཏེ་ད་ཨ་ནི་བི་ཡར་གྱི་ཏེ་བོ་ཊལ་ཅིག་རུང་ཏི་རུ་35་དང་40་སྦེ་ཡོད་མི་འདི་ཏེ་70་དང་80་གུ་ཏེ་ཡར་སེང་རྐྱབ་སྦེ། ཏེ་ཨ་ནི་ཚུ་ག་ར་ཏེ་མི་སེར་གྱི་ཐུགས་མ་དགྱེས་པའི་གི་ཏེ་གཞུང་གིས་མཛད་མི་ཕྱག་ལཱ་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་ཚུ་ཏེ་ཧེ་མ་ཏེ་སྣང་མེད་སྦེ་བཞག་མེན། མ་གཞི་ནཱ་ཧེ་མ་གིས་ཡང་མཛད་ཅི་ཟེར་ཞུ་ནི། ཧེ་མ་གཞུང་འདི་ཚུ་གིས་ཡང་མཛད་ཅི། ཏེ་ད་རེས་གཞུང་གི་ཁ་ཐུག་ལས་ཏེ་ཨ་ནི་འདི་ཏེ་ང་གིས་འདི་ད་ལྟོ་གྲུབ་འབྲས་ཅིག་ག་ཅི་ཐོན་ཡི་ག་ཏེ་ཞུ་ནི་མེད། ཨིན་རུང་ཏེ་ཁྲལ་བསྒྱུར་བཅོས་སྦོམ་སྦེ་ར་ཏེ་གནང་དོ་ཟེར་གསུངམ་མས་ལགས་གཞུང་གི་ཁ་ཐུག་ལས། ཏེ་དེ་འབདཝ་ད་ད་ལྟོ་རེ་རེ་སྦེ་ད་ལྟོ་ཚོགས་ཁང་ནང་ལུ་ཏེ་འདི་གི་སྐོར་ལས་མ་ལྷོད་འདི་གིས་ང་བཅས་ཀྱིས་ག་ནི་ཡང་ཞུ་མི་ཤེས་པས་ཟེར་ཞུ་ནི་ལགས། ཏེ་ཁྲལ་འདི་གིས་རྒྱལ་ཁབ་ལུ་ཕན་ནི་རྐྱངམ་ཅིག་ཨིན་ན་མི་སེར་ལུ་གནོད་ནི་རྐྱངམ་ཅིག་ཨིན་ན་ད་ལྟོ་ང་བཅས་ཞུ་མི་ཤེས་པས་ལགས། ལགས། ད་ཨ་ནི་སྦེ་འབདཝ་ད་ཏེ་མི་སེར་ལུ་ཡང་ཕན་མི་གི་རྒྱལ་ཁབ་ལུ་ཕན་མི་གི་ཨིན་པ་ཅིན་ཏེ་ལེགས་ཤོམ་མེན་མས། དེ་མེན་པར་ཏེ་རྒྱལ་ཁབ་རྐྱངམ་ཅིག་ལུ་ཕན་ཏེ་མི་སེར་འདི་ཏེ་སྟབས་མ་བདེཝ་བཟོ་ནི་གི་ཏེ་ཁྲལ་ཅིག་གི་ལམ་ལུགས་ཅིག་བཟོ་ནི་ཨིན་པ་ཅིན་ཏེ་ད་ལྟོ་འདི་ང་བཅས་ཀྱི་གདོང་ཁར་མ་ལྷོད་འདི་གིས་ལགས་ཏེ་ཞུ་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་གཞུང་གི་ཁ་ཐུག་ལས་ཧེ་མ་ཁྲལ་འདི་ཚུ་གི་སྐོར་ལས་གསུང་གྲོས་མ་གནང་ག་ནི་ཡང་མ་མཛདཔ་འདི་ག་ནི་ཡང་མེད་ཟེར་ཞུ་ནི། ཏེ་མཛད་ཅི་ཟེར་ཞུ་ནི་ལགས། ཏེ་གཅིག་འདི་ད་ཨིན་ན་ད་ཅི་གི་བཅའ་ཁྲིམས་ཀྱི་སྐོར་ལས་ཅིག་གསུངས་ཏེ་ཏེ་འདི་མ་པ་ཨ་ནི་ས་གཏེར་དང་རྡོ་ད་ས་གཏེར་དང་རྡོ་གཏེར་གྱི་བཅའ་ཁྲིམས་འདི་ཧེ་མ་གི་བཅའ་ཁྲིམས་འདི་ཏེ་1996་གི་ལོ་གྲངས་ཀྱི་བཅའ་ཁྲིམས་མས་ལགས། ད་ཨ་ནི་འདི་ཧེ་མ་གཞུང་དང་པ་ཚུན་ཚོད་འདི་དཀའ་ངལ་ག་ནི་ཡང་མེད་ལགས། འདི་ལེགས་ཤོམ་སྦེ་ར་འཐབ་སྟེ་སྡོད་ཡི་ལགས། གཞུང་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་དུམ་གྲ་ཅིག་སྟབས་མ་བདེཝ་ཐོན་སོ་ནུག་ལགས། ཏེ་དེ་སྒང་ལས་ད་ང་བཅས་ར་ས་གཏེར་དང་གཏེར་ཁ་གི་ལས་ཁུངས་དང་ཏེ་ཡར་སོ་ནམ་དང་ནགས་ཚལ་ལས་ཁུངས་ཀྱི་བར་ན་ལུ་ཏེ་སྟབས་མ་བདེཝ་ཐོན་ཞིནམ་ལས་དེ་ལས་ཧེ་མ་གཞུང་གཉིས་པ་གི་སྒང་ལས་ར་ཏེ་ང་གིས་གོ་དོ་བཟུམ་ཅིག་ཤེས་དོ་བཟུམ་ཅིག་འབད་བ་ཅིན་ཏེ་བཅའ་ཁྲིམས་འདི་བསྒྱུར་བཅོས་འབད་ནི་གི་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་ད་རེས་གཞུང་གིས་འདི་བཙུགས་དོ་ཟེར་ཏེ་གསུངས་དེས་ལགས། ཏེ་ཧེ་མ་ག་གིས་ཡང་མ་མཛད་པས། མ་མཛད་མི་འདི་ང་བཅས་ད་རེས་མཛད་དོ་ཟེར་དེ་སྦེ་གསུངས་ཏེ་དེ་འདི་ང་ར་ཁ་ཐུག་ལས་འབད་བ་ཅིན་ཏེ་བཅའ་ཡིག་འདི་བསྒྱུར་བཅོས་རྐྱབ་ཧེ་མ་ལས་ར་ཧ་ལམ་ཅིག་ཏེ་གྲུབ་ཚར་ཚར་མི་གི་འདི་ད་རེས་ཚོགས་ཁང་ནང་ལུ་བཙུགས་མི་འདི་ད་རེས་གཞུང་གི་ཨིན་མས་ལགས། ད་ཨ་ནི་སྦེ་འབདཝ་ད་ཏེ་བཙུགསཔ་ཙམ་ཅིག་གིས་ཏེ་གྲུབ་འབྲས་ག་ནི་ཡང་མ་ཐོན་པ་ཅིན་དེ་གིས་ཏེ་ཕན་པ་ཅིག་འདི་མི་འོང་ཟེར་མནོཝ་མས་ལགས། ཏེ་ཨིན་རུང་ཏེ་བཅའ་ཁྲིམས་འདི་ད་རེས་ཚོགས་ཁང་ནང་ལྷོད་ཅི། ཏེ་དེ་འབདཝ་ད་ད་ཨ་ནི་བཅའ་ཁྲིམས་ནང་གི་དོན་ཚན་འདི་ཚུ་ཏེ་ང་བཅས་ར་རྒྱལ་ཁབ་དང་མི་སེར་ཏེ་མི་མང་གིས་ཐུགས་རྗེ་གནང་དོ་བཟུམ་སྦེ་ར་ཏེ་ཆ་འཇོག་གྲུབ་ཚུགས་དང་མི་ཚུགས་འདི་ཏེ་ད་ལྟོ་ཏེ་ང་བཅས་ཀྱིས་ག་ནི་ཡང་ཞུ་མི་ཤེས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་དེ་ད་ལྟོ་འདི་ཏེ་ས་གཏེར་རྡོ་གཏེར་གྱི་ཐད་ཁར་ལྷོདཔ་ད་ཏེ་གྲུབ་འབྲས་ཟེར་ག་ནི་ཡང་ཞུ་ཡང་མི་ཤེས་པས་ཟེར་ཞུ་ནི་ལགས། ལགས། ད་ཅི་ད་ནཱ་བུ་གིས་བསྐྱར་ཞིབ་འབད་དེ་ཡོད་པའི་ནང་ལས་ང་བཅས་ར་ལཱ་གཡོག་དང་འབྲེལ་བའི་གི་དཔལ་འབྱོར་དང་འབྲེལ་བའི་གི་དེ་ལས་དེ་བཟུམ་སྦེ་ང་བཅས་ར་གི་གསོ་བ་དང་དེ་ལས་འཆར་ལོ་12པ་དང་འབྲེལ་བའི་གི་བསྐྱར་ཞིབ་འདི་ཚུ་ལེ་ཤ་མཛད་དེ་སྦེ་འདུག། ཨ་ནི་འབདཝ་ད་ལུ་ད་དེ་ཚུ་གྲས་ལས་ད་དཔལ་འབྱོར་དང་ལཱ་གཡོག་གི་ཐད་ཁར་ལྷོདཔ་ད་ལུ་ཏེ་བསྐྱར་ཞིབ་འབད་ནི་འདི་ཨ་ཙི་ཅིག་ཧ་སུ་བཟུམ་ཅིག་མ་མཇལ་ག་ཟེར་བའི་གི་ཚོར་སྣང་རེ་བྱུང་སྟེ་སྦེ་ཡར་སོང་མི་འདི་ག་ཅི་སྦེ་ཟེར་བ་ཅིན་ད་གཞུང་གི་གནས་ཡུན་ཚང་ལོ་ལྔ་ལས་བརྒལ་མིན་ནུག། ལོ་ལྔ་གི་གནས་ཡུན་ཚང་སྟེ་འགྱོ་མི་ཚུ་གིས་གཞུང་གི་ཏེ་འདས་པའི་གཞུང་གཉིས་ཀྱི་ཁ་ཐུག་ལས་ཏེ་ད་དེ་ནང་ལུ་ཏེ་ད་ལཱ་གཡོག་གི་དཀའ་ངལ་འདི་བརྒྱ་ཆ་ལས་བརྒྱ་སྦེ་སེལ་མ་ཚུགས་པའི་ཁར་ལུ་ལཱ་གཡོག་གི་དཀའ་ངལ་ལོ་ལྟར་བཞིན་དུ་ར་ཏེ་ཡར་སེང་འགྱོ་སྟེ་ཡོདཔ་ནཱ་བུ་ག་དེམ་ཅིག་མཁྱེན། ང་བཅས་ག་ར་གིས་ཤེས་ས་དང་ཆ་ས་མས། ཨ་ནི་བཟུམ་སྦེ་འབདཝ་ད་ལུ་ད་ལོ་གཅིག་གི་ནང་འཁོད་ལུ་ར་ཏེ་དེ་བཟུམ་གྱི་ཏེ་ད་སྙན་ཞུ་རེ་བཀོད་སྦེ་འབད་མི་འདི་ཨ་ཙི་ཅིག་ ཧ་དོ་བཟུམ་ཅིག་སྦེ་མི་མཇལ་ག་ཟེར་བའི་གི་ཚོར་སྣང་རེ་བྱུང་ཟེར་ཞུ་ལགས། ལོ་ལྔ་གི་རྒྱབ་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རུང་དེ་ནང་ལུ་རུང་ག་དེམ་ཅིག་མར་ཕབ་འགྱོ་ནུག་ག། ག་དེམ་ཅིག་སེལ་ནུག་ག། དེ་ཚུ་གི་གྲུབ་འབྲས་ཅིག་སྟོན་ཚུགས་ནི་མས། ཏེ་ལོ་གཅིག་ལས་བརྒལ་མ་ལང་མས། ལོ་གཅིག་གི་ནང་འཁོད་ར་དེ་བཟུམ་གྱི་བསྐྱར་ཞིབ་ཅིག་མཛདཔ་ད་ལུ་ཨ་ཙི་འོས་འབབ་དང་ལྡན་ཏོག་ཏོ་ཅིག་ག་དེ་སྦེ་གནང་ནི་དོགས་པ་ཟ་ཡི་ལགས། ད་གཞུང་གི་ཕྱག་ལཱ་གནང་ནི་འདི་ཏེ་འགོ་བཙུགསཔ་ཅིག་ར་དེ་ཚུ་འདི་ཐུགས་ཁར་བསྣམ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ཏེ་རྒྱལ་ཡོངས་ཀྱི་དཀའ་ངལ་སྦོམ་ཤོས་ཅིག་འདི་ར་ཏེ་ལཱ་གཡོག་མ་ལང་པའི་གི་མ་ཐོབ་པའི་གི་དཀའ་ངལ་ཨིན་མས་ལགས། ཏེ་ལཱ་གཡོག་མ་ཐོབ་མི་འདི་ཏེ་ལོ་གཅིག་ཏེ་མཇུག་མ་བསྡུ་ཚུན་ཚོད་ང་བཅས་ག་ནི་ཡང་མི་འབད་ཟེར་བ་ཅིན་འདི་འཛོལཝ་མས་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་སྲིད་བྱུས་ཡང་ཧེ་མ་ལས་འོང་བཅའ་ཁྲིམས་ཡང་ཧེ་མ་ལས་ཡོད། དེ་ཚུ་ལག་ལེན་འཐབ་ཞིནམ་ལས་ཏེ་ལཱ་གཡོག་མ་ཐོབ་མི་འདི་ཐོབ་བཟོ་ནི་གི་འདི་ཉིནམ་གོ་དང་པ་ལས་ར་འགོ་བཙུགས་ཏེ་གཞུང་གི་ཕྱག་ལཱ་ཤུགས་བཏོན་དགོཔ་འདི་ཨ་ནི་འདུག་པ་ལགས། ཏེ་ད་རེས་ཀྱི་ཐད་ཁར་ཡོདཔ་ད་ཏེ་ཁོང་ར་གིས་ཁས་བླངས་གནང་སྦེ་དེ་འབད་རུང་ཏེ་ང་བཅས་ར་ལོ་ངོ་ལྔ་གི་ནང་ན་ལུ་ཏེ་ལཱ་གཡོག་ཚངམ་སྦེ་ག་ར་ལུ་ཐོབ་སྦེ་སྤྲོད་དགོ་པ་ཅིན་ཏེ་ལོ་ལྟར་བཞིན་དུ་ཏེ་ལཱ་གཡོག་གི་གོ་སྐབས་ཏེ་5000་དེ་རེ་བཟོ་དགོ་ཟེར་འདུག་པ་ལགས། ཏེ་ང་བཅས་ཀྱིས་ཁས་བླངས་ཕུལ་ཕུལཝ་མེན་ལགས། ཏེ་ཁོང་ར་གིས་ཁས་བླངས་གནང་གནངམ་མས་ལགས། ད་ཨ་ནི་སྦེ་འབདཝ་ད་ཏེ་ད་རེས་ང་བཅས་ཀྱིས་བལྟ་བ་ཅིན་ཏེ་འདི་གྲུབ་གྲུབ་ག་ཏེ་མིན་འདུག་ཟེར་ཞུ་ནི་ལགས། ཏེ་དང་པ་ང་བཅས་ར་ན་གཞོན་གྱི་ཏེ་ལཱ་གཡོག་མ་ཐོབ་པའི་བརྒྱ་ཆ་འདི་ཏེ་99་འཛེགས་ཡར་སོངམ་མ་ཚད་ཏེ་ལྷག་པར་དུ་ང་བཅས་ར་མཐོ་རིམ་ཤེས་ཚད་མཐར་འཁྱོལ་མི་གི་ལཱ་གཡོག་མ་ཐོབ་མི་གི་ཏེ་བརྒྱ་ཆ་66་དེ་ཅིག་འདུག་ཟེར་ཁ་ཙ་ཁ་ཉིནམ་ཏེ་མི་རྗེ་བློན་ཆེན་ཁོ་ར་གིས་ར་ནཱ་ལུ་གསལ་བཤད་ནང་ལུ་དེ་སྦེ་གསུངས་དེས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ཏེ་མར་ཕབ་སྟེ་མར་ཡར་ཡར་ཏེ་ལོ་དང་པ་ནང་ལུ་ཏེ་ལཱ་གཡོག་5000་དེ་ཅིག་བཟོ་བཟོ་གི་ཏེ་ཐོ་ཅིག་དང་ཏེ་ག་ནི་ཡང་གནང་ནི་མིན་འདུག། ཏེ་མེདཔ་ལས་བརྟེན་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ཏེ་གྲུབ་གྲུབ་མིན་འདུག་ཟེར་ཏེ་དེ་སྦེ་ཞུ་མི་འདི་འདི་ཨིན། ལྷག་པར་དུ་ང་བཅས་ར་གི་ཏེ་ང་བཅས་ར་རྒྱལ་ཁབ་ཕྱི་ཁ་ལས་ཕར་ཏེ་ན་གཞོན་འདི་ཚུ་ལཱ་གཡོག་འཚོལ་ཏེ་གིས་འགྱོ་མི་གི་དཀའ་ངལ་ལེ་ཤ་ཅིག་ར་ཐོན་ཡི་ལགས། དུས་ཅི་ལོ་གཅིག་འདི་ཏེ་ད་ལྟོ་ཡང་འདི་གིས་མཇུག་མ་བསྡུ་བར་འདུག་ལགས། ད་ཨ་ནི་ཚུ་ཡང་ལེགས་ཤོམ་སྦེ་སེལ་མ་ཚུགས་ཟེར་ཞུ་ནི་ལགས། ཏེ་ལྷག་པར་དུ་ད་རེས་ཚ་གྱང་ཆེ་བའི་གི་གནད་དོན་ཅིག་ལགས། ཏེ་ང་བཅས་རའི་གནས་ཚུལ་ནང་འདི་ང་བཅས་ཀྱིས་ཞུ་མ་ཚུགས། ཏེ་ཨིན་རུང་ཏེ་ང་བཅས་ད་རེས་གཞུང་གི་ཁ་ཐུག་ལས་ཏེ་བཀའ་ཤོག་ཅིག་བཏོན་ལགས། ཏེ་ང་བཅས་ར་རྒེད་འོག་གི་ལམ་འདི་ཚུ་ཏེ་བདག་འཛིན་འདི་ད་ལྟོ་ཚུན་ཚོད་ལམ་སེལ་ལས་ཁུངས་ཀྱིས་འཐབ་སྡོད་མི་འདི་རྒེད་འོག་བདག་སྐྱོང་གིས་སྦེ་འཐབ་དགོ་ཟེར་ཏེ་ཕར་རྩིས་སྤྲོད་དགོ་ཟེར་ཏེ་བཀའ་རྒྱ་འདི་དབྱིན་ཟླ་བཞི་པ་ནང་ལུ་ལྔ་པ་ནང་ལུ་བཏོན་ཡི་ལགས། གཞུང་གི་ཁ་ཐུག་ལས། ཏེ་ཨ་ནི་བཏོནམ་ཅིག་ཏེ་ད་རྫོང་ཁག་འདི་ཚུ་གི་ཏེ་ལགས་ཞབས་ཏོག་ལྷན་ཁག་གི་འོག་གི་ལམ་སེལ་ལས་ཁུངས་ནང་ལས་ཏེ་ལམ་འདི་ཚུ་ག་ར་ཏེ་རྩིས་ལེན་ནུག་ལོ་ཟེར་ཞུ་ནི་ལགས། ཏེ་དེ་འབདཝ་ད་རྒེད་འོག་ལུ་རྩིས་མ་སྤྲོད་པས་ད་ལྟོ། ཏེ་མ་སྤྲོདཔ་ལས་བརྟེན་ཏེ་བར་ན་ལས་ཏེ་གཞུང་གི་ཁ་ཐུག་ལས་མ་དངུལ་མེད་ཟེར་བའི་སྒང་ལས་ཏེ་ཕར་ལམ་དང་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་གཞི་རྟེན་མཁོ་ཆས་ངོ་མ་གཞུང་ལམ་བདག་འཛིན་འཐབ་མི་གི་ཏེ་རོགས་ཉིན་ལྟར་བཞིན་དུ་ཏེ་ཁོང་ར་གི་ཏེ་ཟླ་རིམ་གྱི་གླ་ཉུང་མཐའ་གི་གླ་ཆ་ལུ་ཏེ་གནས་སྡོད་མི་གི་ལཱ་གཡོག་རྐྱབ་མི་ཡོདཔ་ཅིག་སྟོང་ཕྲག་ལྷགཔ་ཅིག་གི་ཏེ་ལཱ་གཡོག་འདི་བྱང་ད་ནུག་ཟེར་ཞུ་ནི་ལགས། ཁོང་ཡོདཔ་ཅིག་ད་ཟླཝ་གསུམ་བཞི་དེ་ཅིག་ལཱ་གཡོག་མེད་པར་ལུས་སོ་སོ་ཟེར་ཞུ་ནི་ལགས། ལགས། ཏེ་5000་བཟོ་ནི་ཕར་བཞག་ཏེ་ཧེང་སྐལ་ར་1000་ལྷགཔ་ཅིག་ཏེ་ལཱ་གཡོག་མེད་པའི་གི་གནས་སྟངས་ལུ་ཨ་ནི་སྦེ་ཐོན་སོ་ནུག། ཏེ་ང་བཅས་གནམ་མེད་ས་མེད་ཚ་གྱང་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ཏེ་གཙོ་བོ་ར་ཏེ་ང་བཅས་ཀྱིས་ཞུ་དགོ་མི་འདི་ད་ཨ་ནི་ལམ་སེལ་ལས་ཁུངས་ནང་ལས་རྩིས་འདི་ཕར་རྒེད་འོག་བདག་སྐྱོང་ལུ་སྤྲོདཔ་ད་ལུ་ཏེ་ཁེ་ཕན་འདི་ག་ཅི་འགྱོ་ཡི་ག་ང་བཅས་ཀྱིས་འདི་མི་ཤེས་པས་ལགས། ཏེ་གཞུང་གི་ཁ་ཐུག་ལས་དབྱེ་ཞིབ་ཅིག་མཛད་མཛདཔ་ག་ནི་ཡང་མིན་འདུག་ལགས། ཏེ་ནཱ་ལས་ཕར་ལུ་སྤྲོད་དགོ་ཟེར་རྐྱངམ་ཅིག་མ་གཏོགས་ཏེ་སྤྲོད་དགོ་མི་འདི་ཏེ་ལམ་སེལ་ལས་ཁུངས་ཀྱིས་འབད་མ་ཚུགས། ལམ་སེལ་ལས་ཁུངས་ཀྱིས་གྲུབ་འབྲས་མ་ཐོན་མི་འདི་རྒེད་འོག་གིས་ཐོན་ནི་མས་ཟེར། རྒེད་འོག་ནང་སྤྲོད་པ་ཅིན་ཁེ་ཕན་འདུག་ཟེར་མི་འདི་ཏེ་ང་བཅས་རྡོག་རྡོག་རིལ་ཅིག་མ་མཇལ་ལགས། ཏེ་དེ་འབདཝ་ད་ད་ལྟོ་ཞུ་བཟུམ་སྦེ་ཏེ་རྩིས་འདི་ཕར་དང་ཚུར་ག་དེ་སྦེ་སྤྲོད་དེ་འབད་རུང་རོགས་ཉིན་ལྟར་གྱི་ལཱ་འབད་མི་འདི་ཚུ་ཏེ་དངུལ་ཕོགས་སྤྲོད་དེ་གིས་སྦེ་ཏོ་ཁོང་ར་གི་གླ་ཆ་འདི་སྤྲོད་དེ་གིས་སྦེ་ཏེ་ལཱ་འདི་སྤྲོད་དགོཔ་ཁག་ཆེ་བས་ལགས། ཏེ་ཁོང་མདང་ཞག་ང་བཅས་འདེམས་ཁོངས་ནང་ལས་ཕར་འགྱོཝ་ད་ཁོང་དག་པ་ཅིག་ང་བཅས་འབད་སར་འོང་སྟེ་གིས་སྦེ་ཏེ་དྲི་བ་དྲིས་ཏེ་ལགས། ཏེ་ནམ་ཐོབ་ནི་ཨིན་ན་ག་དེ་སྦེ་ཨིན་ན་ཟེར། ཏེ་ཁོང་ཨ་ལུ་ཚུ་ཡང་ཏེ་སློབ་གྲྭ་ནང་ལས་ཕར་ཟད་འགྲོ་ཡང་བཏང་མ་ཚུགས། ཏེ་ཁོང་ར་གི་ཉིན་ལྟར་གྱི་འཚོ་སྐྱོང་ཡང་ལཱ་ཁག་བཏང་། ལགས་སོ། ཏེ་ལ་ལུ་ནི་སྒེར་སྡེ་གི་ཁ་པར་གྱི་ལཱ་ནང་ལས་ཕར་འཛུལ་སོ་ནུག་ལགས། ད་ཨ་ནི་སྦེ་འབདཝ་ད་ད་ལྟོ་ཚུན་ཚོད་རོགས་མི་སེར་ཡོདཔ་ཅིག་ཏེ་ལོ་20 དང་30་གི་ནང་ན་ལུ་ད་ཨ་ནི་སྦེ་ཕྱག་ཞུ་སྡོད་མི་འདི་ཏེ་དུས་ཡུན་ཡུདཔ་ཐེངས་ཅིག་ནང་ཏེ་ཁོང་ལཱ་གཡོག་མེདཔ་བཟོ་བཏང་མི་སྒང་ལས་ཏེ་ཚ་གྱང་སྦོམ་ཤོས་ཅིག་ཨ་ནི་སྦེ་ཐོནམ་མས་ཟེར་ཞུ་ནི་ལགས། ད་ནཱ་བུ་གིས་དོ་རུང་བསྐྱར་ཞིབ་ནང་ལུ་ཅིག་རྒྱལ་ཁབ་ཀྱི་བུ་ལོན་ཏེ་ད་ཡར་སེང་འགྱོ་བའི་སྐོར་ལས་བཀོད་དེ་སྦེ་འདུག་ལགས། ཨ་ནི་འབདཝ་ད་ལུ་ད་ལོ་ཡར་བྱུང་ལས་འབད་བ་ཅིན་ཏེ་འཆར་གཞི་བརྩམས་ཏེ་ཡོད་མི་ཚུ་ཕྱག་ལཱ་མི་མཛད་པས་ཟེར། ཏེ་ལ་ལུ་མཛད་དེ་ཟེར། ཏེ་འཆར་གཞི་བརྩམས་ཏེ་ཡོད་མི་ཕྱག་ལཱ་མཛད་དགོཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ནང་གི་ཐོན་ཁུངས་ག་དེམ་ཅིག་ཡོདཔ་ཨིན་ན་ང་བཅས་ག་གིས་ཞུ་དགོཔ་མིན་འདུག། ནཱ་བུ་ལེགས་ཤོམ་སྦེ་མཁྱེན་མས། ཏེ་མང་ཤོས་ཅིག་ར་ཕྱི་ལས་སྔ་ཡང་ལེན་དགོ་པས། བུ་ལོན་ལེན་དགོ་པས། ཏེ་བུ་ལོན་ལེན་ཏེ་སྦེ་ཕྱག་ལཱ་མཛདཔ་འདྲཝ་ཅིག་འབད་བ་ཅིན་བུ་ལོན་ཡར་སེང་འགྱོ་ནི་འདི་ཏེ་ད་ག་ར་གིས་ཞུ་མི་དགོ་པས་ལགས། ཏེ་ག་ར་གིས་མིག་མཐོང་ས་དང་བཅའ་ས་མས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ལོ་ཡར་བྱུང་ལས་འབད་བ་ཅིན་ཕྱག་ལཱ་མཛད་དགོ་པའི་ཨུ་ཚུགས་བསྐྱེད། ལོ་ཡར་བྱུང་ལས་འབད་བ་ཅིན་བུ་ལོན་ཡར་སེང་འགྱོ་སྟེ་སོངམ་ད་ལུ་དེ་གཉིས་ཀྱི་ཐུགས་འཆར་བཀོད་ཐངས་འདི་ཐུགས་འཆར་བཀོད་ཐངས་འདི་ཨ་ཙི་ཙི་འགལ་བ་མེན་ན་མནོ་བའི་དོགས་པ་རེ་ཟ་དགོཔ་ཐོན་སོ་ལགས། ལཱ་འབད་དགོ་ཏི་རུ་དགོ་པས་ལགས། ཏི་རུ་དགོ་པ་ཅིན་ཕྱི་ལས་བུ་ལོན་ལེན་དགོ་པས། ལཱ་འབདཝ་ད་ར་བུ་ལོན་ཡར་སེང་འགྱོ་ནི་མས། ཨིན་ཏེ་ར་འབད་ཞུ་རུང་ནཱ་བུ་ཁ་ཐུག་ལས་ཅིག་ ཏེ་ཕྱག་ལཱ་མཛད་དགོཔ་སྦེ་ཨུ་ཚུགས་ཀྱིས་གཅིག་བོད་ལས་ཡར་སེང་འགྱོ་དེས་ཟེརཝ་ད་ད་དེ་གཉིས་ཅིག་ག་དེ་སྦེ་ནཱ་གུ་གི། ལགས་སོ། ཏེ་མ་པ་ཏེ་ང་བཅས་ར་གི་སྙན་ཞུ་དང་འཁྲིལཝ་ད་ལུ་ཏེ་བུ་ལོན་འདི་ཏེ་ཧེ་མ་དང་ཕྱདཔ་ད་ཏེ་ལོ་གཅིག་ནང་ན་ལུ་ཏེ་ཡར་སེང་འགྱོ་བའི་གི་ཏེ་ནཱ་ལུ་གནས་ཚུལ་ཏེ་དེ་སྦེ་ཡོད་ནི་འདི་གིས་ད་དཔེར་ན་ཧེ་མ་ཏེ་ཐེར་འབུམ་177ཡོད་མི་འདི་192གུ་ལྷོད་སོ་ཡི་ཟེར། ལགས། ད་ཨ་ནི་སྦེ་འདུག་པ་ལགས། ཏེ་འདི་ཡོད་མི་འདི་ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ར་གློག་མེ་གི་འཕྲུལ་ཁང་ཏེ་ད་རེས་ཏེ་མང་དུ་ཅིག་གྲུབ་སྟེ་ཏེ་སྤུ་ན་གཙང་ཆུ་དང་པ་གཉིས་པ་ཡོད། ཏེ་ཨ་ནི་གིས་ཏེ་ལོ་ལྟར་བཞིན་དུ་ཕྱག་ལཱ་ཟླ་རིམ་བཞིན་དུ་ཏེ་ཕྱག་ལཱ་གནངམ་ད་ལུ་ཏེ་མར་ལས་སྐྱིན་འགྲུལ་གནང་མི་དང་དེ་ལས་ཏེ་སྟོང་པ་སྦེ་གནང་སྦྱིན་སྦེ་གནང་མི་འདི་ཚུ་ཏེ་ནང་ན་ཡོད་འབདཝ་ད་ཏེ་འདི་གི་བརྒྱ་ཆ་དུམ་གྲ་རེ་ཡར་འགྱོ་དོ་འོང་ཟེར་ཞུ་ནི་ལགས། ཏེ་སྤྱིར་བཏང་ལུ་ཏེ་བུ་ལོན་གྱི་བརྒྱ་ཆ་འདི་ཡར་སེང་འགྱོཝ་མས། ཏེ་དེ་འབདཝ་ད་ནང་ན་ལུ་ཏོག་ཏོ་རེ་ཅིག་གྲུབ་འབྲས་ག་ནི་ཡང་མ་ཐོན་འབདཝ་ད་ལུ་ཏེ་གཞུང་འབད་རུང་མི་སེར་འབད་རུང་རྒྱལ་ཁབ་འབད་རུང་ཏེ་ཚ་གྱང་བཞེས་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་ནཱ་བཀལ་མི་འདི་འདི་ཨིན་ལགས། གཅིག་འདི། ཏེ་གཅིག་འདི་ང་བཅས་ར་གི་ཕྱིར་ཚོང་དང་ཏེ་ནང་འདྲེན་འདི་ཏེ་སྟབས་མི་མཐུན་པས་ཟེར། ཏེ་ཧེ་མ་འབད་བ་ཅིན་ཐེར་འབུམ་ཏེ་ན་ཧིང་བཟུམ་ཅིག་འབད་བ་ཅིན་ཐེར་འབུམ་30དེ་ཅིག་ཏེ་ཕྱིར་ཚོང་འཐབ་མི་འདི་བ་ནང་ཚོང་འདི་ཐེར་འབུམ་30དེ་ཅིག་གིས་ལྷག་སོ་ནུག་པ་ལགས། ཏེ་དུས་ཅི་འབདཝ་ད་37ཐེར་འབུམ་37ཏེ་ལོ་གཅིག་ནང་ར་ཅིག་ཐེར་འབུམ་7དེ་ཅིག་ཡར་འཛེགས་ཡར་སོ་ནུག་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་ཡོདཔ་དང་མེད་པའི་གི་ཁྱད་པར་འདི་ཏེ་ཨ་ནི་ཕྱིར་ཚོང་དང་ནང་འདྲེན་གྱི་ཏེ་དབྱེ་བ་ལུ་ཁྱད་པར་ལུ་ཏེ་རག་ལས་ནི་གི་ཏེ་དེ་ཡང་འདུག་ཟེར་ཞུ་ནི་ལགས། ལགས། ཏེ་ལྷག་པར་དུ་ཏེ་ད་རེས་ཏེ་གཞུང་གི་ཁ་ཐུག་ལས་དང་ཤ་གཅིག་ཁར་ལུ་ཏེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་བརྡ་བརྒྱུད་དང་གཅིག་ཁར་ལུ་ཏེ་གསལ་བཤད་གསུང་བཤད་གནངམ་ད་ལུ་ཏེ་གཅིག་ཏེ་ང་བཅས་ར་གི་ཀུན་གསལ་གསར་ཤོག་ནང་ལུ་ཡང་མཇལ་ཡི། ཏེ་ཧེ་མ་གཞུང་གི་ཁ་ཐུག་ལས་ཏེ་ང་བཅས་ར་གློག་མེ་མ་ཡིན་པའི་གི་བུ་ལོན་བརྒྱ་ཆ་35ལས་ཏེ་ཡར་བཅད་དེ་གི་སྦེ་ལེན་མི་ཆོག་ཟེར་ཏེ་སྲིད་བྱུས་ཅིག་བརྩམས་བཞག་མི་འདི་ཏེ་སྟབས་མ་བདེཝ་ཅིག་འདུག་ཟེར། ཏེ་ད་རེས་ནངས་པ་ང་བཅས་ར་སྐྱེད་ག་ནི་བ་ཉུང་སུ་ཙམ་ཅིག་སྦེ་ཏེ་སྐྱིན་འགྲུལ་ལེ་ཤ་ར་ཐོབ་ས་གི་ཏེ་ས་གོ་ཡོདཔ་ད་ལུ་ཏེ་ཨ་ནི་སྲིད་བྱུས་ཀྱིས་སྟབས་མི་བདེ་ནི་མས། ཏེ་སྲིད་བྱུས་འདི་སོར་དགོཔ་འདུག་ཟེར་ཏེ་གཞུང་གི་ཁ་ཐུག་ལས་དེ་སྦེ་གསུངས་ཏེ་ཏེ་དེ་ཡང་ཏེ་ང་བཅས་ར་ཁ་ཐུག་ལས་འབད་བ་ཅིན་ལེགས་ཤོམ་སྦེ་ཐུགས་བཞེད་གནང་ཞིནམ་ལས་ཏེ་ཨ་ནི་སྦེ་ཏེ་མཛད་དགོཔ་འོང་ཟེར་མནོཝ་མས་ལགས། ཏེ་ཨ་ནི་སྐྱེད་ཉུང་སུ་འདུག་ཟེར་ཏེ་སྐྱིན་འགྲུལ་འདི་ལེ་ཤ་ར་ཞུ་སྟེ་ནང་ན་ལུ་ཏེ་ཕྱག་ལཱ་གནང་ས་གི་ས་གོ་འདི་ག་ཡ་ར་ཏེ་མར་སྟོང་པ་སྦེ་ཏེ་བཀྲམ་སྤེལ་འབད་ནི་གི་ཨིན་པ་ཅིན་ཏེ་རང་བཞིན་གྱིས་ར་ཏེ་ཚད་གཞི་འདི་ཡར་ཡར་འགྱོ། ཏེ་ནང་ན་གི་གྲུབ་འབྲས་འདི་ག་ནི་ཡང་མ་ཐོན། ཏེ་བུ་ལོན་གྱི་འོག་ལུ་ཏེ་ཚུད་ནི་གི་ཉེན་ཁ་འདི་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ལགས། ད་ཅི་ཏོ་ར་ནཱ་བུ་གིས་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་སྤྱི་ཚོགས་ནང་ལས་ཕྱག་ཞུ་གྲུབ་སྟེ་ཡོད་མི་རྒྱལ་ཡོངས་ཚོགས་ཁང་ནང་ལས་ཕྱག་ཞུ་གྲུབ་སྟེ་ཡོད་མི་གི་ཏེ་ད་གྲོས་གཞི་འདི་ཚུ་ལུ་ཏེ་གནམ་མེད་ས་མེད་ཅིག་ཡིད་ཆེས་མ་སྐྱེས་པར་དེ་ལས་བརྒལ་ཏེ་སྦེ་འགྱོ་དོ་བཟུམ་མའི་གི་ཚོར་སྣང་རེ་བསྐྱེད་དེ་འདུག། དཔེར་ན་ད་གཞལམ་སྒང་གི་ང་བཅས་ར་ལྟ་བཤལ་གྱི་དམིགས་བསལ་གྱི་ལས་རིམ་འདི་ཚུ་ཏེ་ཆ་མེད་བཏང་སྟེ་གི་སྦེ་སྤོ་བཤུད་འབད་དེ་གི་སྦེ་ཡར་ནཱ་མར་སྤོ་ཡི་འདི་ཚུ་ཏེ་ཚོགས་ཁང་གི་ཏེ་ད་གསུང་གྲོས་ལུ་ཏེ་ཆ་ནི་མེདཔ་བཟུམ་མའི་གི་དེ་ལས་བརྒལ་བ་བཟུམ་མའི་གི་ཏེ་ད་ལོ་རྒྱུས་རེ་བཤད་འབདཝ་ད་ལུ་ཏེ་རྒྱལ་སྲུང་འདྲཝ་ཅིག་འབད་བ་ཅིན་ཏེ་ནཱ་བུ་ལེགས་ཤོམ་སྦེ་མཁྱེན་པ་ཅིན་ཏེ་ཧེ་མ་ལས་ཡུདཔ་གུ་ཤེས་ཏེ་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ། ཏེ་ནཱ་ཡིག་ཐོག་ལུ་བཀོད་དེ་བཞག་ཞལ་ལས་གསུངས་ཏེ་བཞགཔ་འདྲཝ་ཅིག་འབད་བ་ཅིན་བརྒལ་མི་འདི་བརྒལ་ཏེ་ར་ཕྱག་ལཱ་མཛད་བཅུག། ཏེ་འདི་བརྒལ་ཏེ་ཟེར་ར་ཞུ་དཔ་འདྲཝ་ཅིག་འབད་བ་ཅིན་དེ་གི་གྲུབ་འབྲས་ཅིག་ཐོན་ནི་ནང་ལུ་ཏེ་ད་དཀའ་ངལ་བྱུང་ནི་བཟུམ་ཅིག་ཚོརཝ་མས། འདི་ག་གསུང་ནི། ལགས་ལགས། ཏེ་ང་བཅས་ཀྱི་ལྡོག་ཕྱོགས་ཚོགས་པ་གི་ཏེ་ཉིནམ་དང་པ་ལས་འགོ་བཙུགས་ཏེ་ང་བཅས་ཧེ་མ་གི་གཞུང་གཉིས་པ་སྐབས་ལུ་ཡང་དེ་སྦེ་ར་ང་བཅས་ཀྱིས་ཞུ་སྟེ་ར་ཡོད། ཏེ་ད་རེས་འབད་རུང་དེ་སྦེ་ར་ཨིན་ལགས། ཏེ་ང་བཅས་ཏེ་ལྡོག་ཕྱོགས་ཟེར་ཞིནམ་ལས་ཏེ་ལྡོག་ཕྱོགས་ཀྱིས་ཏེ་གཞུང་ཕྱག་ལཱ་གནང་ནི་གི་ལུ་གོ་སྐབས་མ་སྤྲོད་པར་ཏེ་ཕྱག་ལཱ་གནང་ནི་སྟབས་མ་བདེཝ་བཟོ་སྟེ་ཏེ་ཁྲིམས་ཀྱི་འདུན་ས་ལུ་བསྐྱལ་ས་ལུ་བསྐྱལ་ཏེ་ག་ཏེ་གུ་ཏེ་ལས་བསྐྱལ་ནི་གི་ཏེ་ཕྱག་ལཱ་འདི་ཏེ་ང་བཅས་ལྡོག་ཕྱོགས་ཚོགས་པ་གིས་མེན་ཟེར། ལྡོག་ཕྱོགས་ཚོགས་པ་གིས་མེན་པ་ཅིན་མེན་པས་ཟེར། ཏེ་ཐབས་ཤེས་གསརཔ་ཡོད་པ་ཅིན་གསརཔ་འདི་ལག་ལེན་འཐབ་པ་ཅིན་མི་དྲག་པས་ག་ཟེར། ལགས། ཏེ་ང་བཅས་ར་གིས་ཐབས་ཤེས་བཏོན་ཏེ་གི་ཕུལ་མི་འདི་ཨིན་ཟེར། ད་ཨ་ནི་སྦེ་འབདཝ་ད་དུས་ཅི་གཞལམ་སྒང་གི་ཏེ་ང་བཅས་ར་དམིགས་བསལ་གྱི་ལྟ་བཤལ་གྱི་ལས་རིམ་འདི་ཏེ་གཞལམ་སྒང་ལུ་ཏེ་ང་བཅས་ཚོགས་ཁང་ནང་ལས་ཕྱག་ཞུ་གྲུབ་ཞིནམ་ལས་ཏེ་ཚོགས་ཁང་མཇུག་བསྡུ་སྦེ་ཟླ་ངོ་གཅིག་མ་འགྱོ་ཅིག་ཁར་ར་གཞུང་གི་ཁ་ཐུག་ལས་ཏེ་གཞལམ་སྒང་འདི་མི་བཏུབ་པས། ཏེ་གསར་སྤང་ལུ་སྤྲོད་དགོ་པས་ཟེརཝ་ད། ལགས། ཏེ་ང་བཅས་ཀྱི་ཚ་གྱང་འདི་གསར་སྤང་གི་མི་སེར་འདི་ཚུ་མ་ཐོབ་གཞལམ་སྒང་ལུ་བྱིན་ཟེར་ང་བཅས་ཚ་གྱང་རྩ་ལས་སྤུ་ར་མེད་ལགས། གསར་སྤང་གི་ཡང་རུང་འབྲུག་གི་མི་སེར་ར་ཨིན་མས། གཞལམ་སྒང་ཡང་འབྲུག་པའི་མི་སེར་ར་ཨིན། ག་ཐོབ་སྟེ་འབད་རུང་ང་བཅས་འབྲུག་པའི་མི་སེར་ཨིན་སླབ་ཨིན། དེ་འབདཝ་ད་སྤྱི་ཚོགས་ནང་ལས་ཕྱག་ཞུ་གྲུབ་སྟེ་གི་བཅའ་ཡིག་སྦེ་མངའ་བདག་རིན་པོ་ཆེ་ཕྱག་རྟགས་གནང་བཅའ་ཡིག་འདི་ཏེ་ལག་ལེན་འཐབ་འབད་བའི་གི་མཐའ་མ་ལུ་ཏེ་གཞུང་གི་ཁ་ཐུག་ལས་ཨ་ནི་ལུ་ཆ་མེད་འབད་བ་ཅིན་ལགས་སོ། ཏེ་སྤྱི་ཚོགས་ཀྱི་ཏེ་དབང་ཚད་འདི་སྤྱི་ཚོགས་ཀྱི་ཏེ་དབུ་འཕང་འདི་ཏེ་གུས་ཞབས་མེདཔ་བཟུམ་ཅིག་སྦེ་ཏེ་དེ་སྦེ་ཨིན་པ་ཅིན་ཏེ་ང་བཅས་ཀྱིས་འདི་ང་བཅས་ཁ་ཐུག་ལས་སྟབས་མ་བདེཝ་འདུག་ཟེར་མི་རྗེ་ཚོགས་དཔོན་ལུ་ཏེ་ཞུ་ཡིག་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་འདི་ཚོགས་ཁང་གི་གྲོས་ཆོད་དང་འཁྲིལ་ཕྱག་ལཱ་མ་གནངམ་ལས་བརྟེན་ཏེ་ཚོགས་དཔོན་གྱི་ཕྱག་འགན་ཅིག་ཨིན་མས་ཟེར་ང་བཅས་ཕུལ་ཡི་ལགས། ད་ཨ་ནི་སྦེ་འབདཝ་ད་ཏེ་མ་འོངས་ད་རེས་གཞུང་གི་ཁ་ཐུག་ལས་ང་བཅས་ཀྱིས་མནོ་བསམ་བཏངམ་ད་འདི་མ་འོངས་པ་གཞུང་འདི་ཚུ་གིས་ཡང་ད་ལགཔ་ཨ་ནི་སྦེ་རྐྱབ་སྟེ་གི་སྦེ་ཏེ་སྲིད་བྱུས་འདི་ཚུ་ཚོགས་ཁང་གི་གྲོས་ཆོད་འདི་ཚུ་ཏེ་ཆ་མེད་པར་ཏེ་ཨ་ནི་སྦེ་འབད་ནི་གི་སྲིད་པའི་གི་ལགས་སོ། ཏེ་ལམ་ལུགས་ཅིག་ཏེ་ བརྩམས་བཞག་དོ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ད་མཇུག་ར་ང་སྐར་མ་30གི་གོ་སྐབས་སྐར་ཆ་30གི་གོ་སྐབས་ཕུལ་གེ་ལགས། ད་འདི་ནང་ལུ་ད་ང་བཅས་ར་གཞུང་འདི་བཙག་འཐུ་གྲུབ་ཚར་ཞིནམ་ལས་བཙག་འཐུ་བྱེལཝ་འདི་ཆོག་པའི་སྒང་ལས་གཞུང་དང་ལྡོག་ཕྱོགས་ཟེར་མེད། ཏེ་ག་ར་ང་བཅས་ར་ཏེ་འབྲུག་མཉམ་རུབ་ཚོགས་པའི་གི་གཞུང་ཟེར་མ་གསུངས་ཟེར་བློན་ཆེན་གྱིས་གསུངས་ཏེ་ཏེ་ག་ར་མཉམ་རུབ་ཀྱི་ཐོག་ལས་ཞིནམ་ལས་ག་ར་རབ་རུབ་བཏང་སྟེ་སྦེ་ཏེ་ཕྱག་ལཱ་མཛད་དགོཔ་ཅིག་ཨིན་པས་གསུངས་ཏེ། ཨ་ནི་སྦེ་ལུ་གཞི་བཞག་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་འཐུས་ཤོར་མི་འདི་ང་བཅས་ར་ག་ར་ཏེ་ད་འདི་ནང་ལས་དམིགས་བསལ་གྱིས་ར་ད་ཚོགས་ཁང་ནང་བཞུགས་མི་ཚུ་གིས་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་འཐུས་ཤོར་ཤོརཝ་བཟུམ་གྱི་ཚོར་སྣང་རེ་བྱུང་ཟེར་ཨིན་མས། དེ་ལུ་ག་གསུང་ནི་གོ་ལགས། ལགས་སོ་ལགས། འབད་བ་ད་ཅི་ཞུ་དོ་བཟུམ་སྦེ་ཨིན། རྩ་ཚན་18པ་གིས་ཏེ་ང་བཅས་ར་ལྡོག་ཕྱོགས་ཚོགས་པ་གི་འགན་འཁྲི་དང་འཁྲིལཝ་ད་ལུ་ཏེ་གཞུང་གིས་ཕྱག་ལཱ་ལེགས་ཤོམ་གནང་པ་ཅིན་རྒྱབ་སྐྱོར་ཕུལ་ནི། ཏེ་འཛོལ་བ་ཅིན་འཛོལ་མི་ཟེར་ང་བཅས་ར་གིས་ལགས་སོ། ཕར་སྙན་ཞུ་ཕུལ་ནི་དང་ཏེ་ལམ་སྟོན་འབད་ནི་གི་འགན་འཁྲི་འདི་ང་བཅས་ཨིན་ལགས། ཏེ་ཨ་ནི་སྦེ་འབདཝ་ད་ཏེ་ཚོགས་ཁང་ནང་ལུ་མ་བཏུབ་པ་ཅིན་མ་བཏུབ་པའི་གི་ཏེ་མི་སེར་གྱི་ཏེ་ང་བཅས་ར་མགྲིན་ཚབ་ཅིག་ལགས་སོ། ཏེ་ང་བཅས་འཐུས་མི་ཚུ་དེ་དྲག་ལས་ནང་ན་ལས་ང་བཅས་ར་ལྡོག་ཕྱོགས་ཚོགས་པ་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་འདི་ད་ལྟོ་ཚུན་ཚོད་དེ་སྦེ་ར་ཕྱག་ཞུ་སྟེ་ནཱ་ལས་དེ་སྦེ་ར་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། ལགས་སོ། ད་ཨ་ནི་སྦེ་འབདཝ་ད་ཏེ་གཙོ་བོ་ར་ཏེ་གཞུང་དང་ཏེ་ལྡོག་ཕྱོགས་ཚོགས་པ་འདི་ཏེ་ལགཔ་མཐུན་ཏེ་གིས་ར་ང་བཅས་ར་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ང་བཅས་ར་གི་ཏེ་སྤྱི་ཚོགས་ཀྱི་ཏེ་ཆ་ལུ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ག་ར་མཐུན་ལམ་གྱི་ཐོག་ལས་ཏེ་ཕྱག་ལཱ་འདི་གནང་དགོཔ་འདི་གལ་ཆེ། ལགས། ཏེ་ང་བཅས་ཁ་ཐུག་ལས་འབད་རུང་དམིགས་ཡུལ་འདི་དེ་ར་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཁམས་ཕུལ་མ་ཚུགས་གོ་མ་ཁྲིད། ད་ཤུལ་ལས་ང་བཅས་ཀྱིས་དོ་རུང་གོ་སྐབས་ཕུལ་གེ། ཏེ་ད་རིས་ནཱ་ལུ་ད་ལྡོག་ཕྱོགས་ཚོགས་པའི་གི་འཐུས་མི་ནཱ་ལུ་བྱོན་ཞིནམ་ལས་ངོ་ཚབ་ནཱ་ལུ་བྱོན་ཞིནམ་ལས་ཏེ་ནཱ་ལུ་ལྡོག་ཕྱོགས་ཁ་ཐུག་ལས་གནས་ཚུལ་གསལ་སྟོན་འདི་གཞི་ག་ཅི་ལུ་བཞག་སྟེ་སྦེ་གནང་གནངམ་ཨིན་ན་ཏེ་དོགས་པ་སེལ་ཏེ་སྦེ་གནང་ཡི། ཏེ་ད་ལ་ལུ་ཐུགས་ཁ་ལུ་དོགས་པ་ཆགས་ཆེ་འོང་ཡོད་དེ་འབདཝ་འདྲཝ་ཅིག་འབད་བ་ཅིན་ཤུལ་ལས་ང་བཅས་གོ་སྐབས་ལེན་ཞིནམ་ལས་གསན་ནི་གོ་སྐབས་ཕུལ་གེ། ནཱ་བུ་ཞལ་གྱིས་བཞེས་གནང་ནི་རེ་བ་ཡོད། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ།